པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་མི་མང་ཁྱབ་བསྒྲགས་དེ་ལས་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། ཏེ་དེ་ཚུ་གི་གྲས་ལས་དང་པ་ར་ཆུ་ཚོད་6་གི་གནས་ཚུལ་འདི་གཟིགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ལི་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། ལི་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་ཀྱི་ཕྱག་ཞུ་སྟེ་བློན་པོ་གཅིག་དང་གཞུང་གི་ཆེ་མཐོ་གི་འགོ་དཔོན་ཚུ་བྱོན་ནིའི་ལས་རིམ་འདུག། དེའི་དོན་ལས་ཐིམ་ཕུག་ལུ་བཅའ་སྒྲིག་ཚུ་ཚུད་དེ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གནངས་ཚེ་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་དང་མཇལ་འཕྲད་གནང་འོང་ཟེར་ཨིན་མས། དེ་ལས་ལེ་སོ་ཊོ་གི་མི་དབང་རྒྱལ་བཙུན་རྣམ་གཉིས་ལུ་ཚོགས་ཐེངས་ཅིག་ཡང་འགོ་འདྲེན་འཐབ་གནང་འོང་ཟེར་ཨིན་མས། ཏེ་ཨ་ཕི་རི་ཀ་གི་རྒྱལ་ཁབ་ཅིག་གི་དབུ་ཁྲིདཔ་གིས་འབྲུག་ལུ་གཟིགས་སྐོར་གནང་བར་བྱོན་མི་འདི་འགོ་དང་པ་ཨིན་མས། ལེ་སོ་ཊོ་གི་མི་དབང་རྒྱལཔོ་ལེ་ཙི་ཡེ་ད་ཐརཌ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མ་ས་ན་ཏེ་མོ་ཧ་ཊོ་སེ་སོ་དེ་ལས་མི་དབང་སྲསམོ་སི་ན་ཏེ་མོ་ཧ་ཊོ་སེ་སོ་དང་མ་སེ་སོ་མོ་ཧ་ཊོ་སེ་སོ་རྣམས་བྱོན་ནི་ཨིན་མས། ཏེ་ད་རེས་རྒྱལ་ས་གི་ཁྲོམ་དང་གཞུང་ལམ་བདའ་སྟེ་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་ཆ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལཔོ་མཆོག་གི་སྐུ་པར་ཚུ་བརྒྱན་ཏེ་ཡོདཔ་ཨིན། ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལཝ་ད་སྣུམ་འཁོར་ཚུ་མ་པ་ལས་འགྱོ་མ་ཆོགཔ་སྦེ་མི་བཀག་ནི་ཨིན་རུང་ཐིམ་ཕུག་ཁྲོམ་སྡེ་ལམ་ཚུ་བདའ་སྟེ་སྣུམ་འཁོར་རྒྱུན་འགྲུལ་གྱི་སྟབས་མ་བདེཝ་ཨ་ཙི་རེ་ཐོན་དོ་འོང་ཟེར་བཤད་ཅི། དེ་དང་གཅིག་ཁར་ཐིམ་ཕུག་ལུ་སྡོད་མི་ཚུ་ཡང་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་ཕེབས་བསུ་ཞུ་ནིའི་དོན་ལུ་ས་ལངས་ཏེ་འདུག། དང་བཟུམ་གྱི་ཕི་ལེག་དང་ཧེ་མ་ལས་དུས་ནམ་ཡང་མ་མཐོང་བའི་གི་ཕི་ལེག་ཅིག་ཨ་ནི་བཟུམ་ད་རེས་ཤར་སྦེ་སྦེ་མཐོང་སྦེ་སྦེ་མཇལ་སྦེ་སྦེ་འབདཝ་ད་འདི་ག་དེ་སྦེ་ཨིན་ན་ཟེར་ང་བཅས་ཀྱིས་ཚོར་ཨ་ནི་བཟུམ་ཚོར་དོ་ཡོད་པ་ལགས། ཏེ་ད་ལྟོ་བཟུམ་ཅིག་སྦེ་འབདཝ་ད་ཏེ་ནཱ་ཨ་ཕི་རི་ཀ་གི་ད་མར་ལས་རྒྱལཔོ་དང་ཨ་ཞེ་འདི་ཚུ་ནཱ་ཨ་ནི་བཟུམ་བྱོན་ནི་ཟེར་ད་ང་བཅས་ཀྱིས་རྣ་བར་གོ་ཅི་ར་ང་བཅས་ཏེ་ཨ་ནི་བཟུམ་ད་ག་བཟུམ་ཅིག་ཡོད་ག་ཟེར་ལགས། ད་ང་བཅས་ར་གི་ཆ་རོགས་འདི་ཚུ་ག་ར་ཁ་ཙ་ང་བཅས་ར་ཨ་ནི་སྦེ་བསྟུན་གྲོས་རེ་རྐྱབ། ད་ཨ་ནི་བཟུམ་ཕི་ལེག་གསརཔ་ཅིག་འདུག་ག་དེ་སྦེ་ཨིན་ན་ཟེར་སླབ་འབདཝ་ད་ཏེ་ཤུལ་མ་མར་ལས་ཨ་ནི་བཟུམ་བྱོན་ནི་མས་ཟེར་སླབ་གནམ་མེད་ས་མེད་ས་ལངས་ཏེ་མཇལ་ནི་གི་དོན་ལུ་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་སྦེ་ལགས། མི་དབང་རྒྱལཔོ་དང་རྒྱལ་བཙུན་རྣམས་ང་བཅས་ཀྱི་རྒྱལ་ཁབ་ནང་བྱོན་པ་ལེགས་སོ་ཡོད། གཟིགས་སྐོར་འདི་གིས་ང་བཅས་ཀྱི་རྒྱལ་ཁབ་ལུ་ཕན་སྦོམ་སྦེ་ཐོགས། ལེ་སོ་ཊོ་ཟེར་མི་རྒྱལ་ཁབ་འདི་སའུཐ་ཨ་ཕི་རི་ཀ་གི་མཐའ་བསྐོར་ཏེ་ཡོད་པའི་ཀོབ་ཚིགས་ཀྱི་རྒྱལ་ཁབ་ཅིག་ཨིནམ་ད་དེའི་ནང་ལུ་མི་རློབས་ས་ཡ་གཉིས་དེ་ཅིག་གི་རྩིས་ཡོདཔ་ཨིན་མས། ཏེ་ལེ་སོ་ཊོ་དང་འབྲུག་རྒྱལ་ཁབ་གཉིས་ཆ་ར་འཛམ་གླིང་སྤྱི་ཚོགས་དང་ནོན་ཨ་ལའིནཌ་མུབ་མེནཊ་ཚོགས་པའི་འཐུས་མི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ནང་སོ་ནམ་གྱི་ལཱ་འབད་མི་ཚུ་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་ཚུ་ལས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། དེ་ཡང་དར་ལ་རྒེད་འོག་ཡ་སྒང་ལུ་སྦེ་ལས་འགུལ་གོ་རིམ་གསུམ་པ་མཇུག་བསྡུ་བའི་སྐབས་ལུ་བཤད་དེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་འགུལ་འདི་ཡང་གཞེས་ཧིང་ལས་འགོ་བཙུགས་ཡོདཔ་ཨིན། དུས་ཅི་ལས་འགུལ་གོ་རིམ་གསུམ་པའི་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གཉིས་དེ་ཅིག་བཙུགས་ཚར་ཏེ་ཡོདཔ་ད་དེ་ཡང་ས་ཆའི་གནས་སྟངས་དང་བསྟུན་ཨལ་མོནཌ་དང་སྟར་གོ་པི་ཀན་ནཊ་དང་ཨེ་པཱལ་དེ་ལས་ཀི་ཝི་དང་ཨམ་ཅུ་ཀུ་ལི་ཚལ་ལུ་དང་ལེ་མོན་དེ་ལས་གུ་ལི་དང་ཨ་གར་ཤིང་ཚུ་བཙུགས་ཡོདཔ་ཨིན་མས། ཏེ་ཧེ་མའི་ལས་འགུལ་གྱི་གོ་རིམ་ནང་གྲལ་ཁར་གཏོགས་མི་ཚུ་གིས་ལས་འགུལ་འདི་ལུ་དགའ་ཚོར་ཚུ་བཤད་ཡོདཔ་ཨིན། དུས་ཅི་གི་ལོ་གསུམ་ལངམ་ཅིག་ལགས། ཏེ་ད་ལྟོ་འདི་འགོ་དང་པ་བཏབ་ཅི་མངམ་སྦེ་ར་མི་བཏབ་པས་ལགས། ཨ་ནི་མི་སེར་ཁོང་ར་གིས་འདི་ཨ་ཙི་རེ་འདི་ཟ་ནི་ལངམ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཤིང་གི་ལྕངམ་འདི་བཙུགས་ཨ་ནི་བཟུམ་འབད་བ་ཅིན་འདི་ད་འོང་འབབ་འདི་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ཧེ་མ་ཁུར་ཆ་འབག་སྟེ་གིས་ཡར་དང་མར་རོགས་ཀྱིས་རྡོ་འབག་བཀལ་ཟ་དགོ་པས། ཏེ་ད་ལྟོ་ལཱ་འདི་འབད་དེ་རང་གིས་ལས་ར་བཙོང་ཟ་ནི་ཡོད་པ་ཅིན་ཨ་ཙི་ཙི་གནམ་མེད་ས་མེད་ར་ཕན་ཐོགས་པས་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་བཙུགས་ཞིནམ་ལས་ལོ་གསུམ་པམ་འདི་ནང་ལུ་ཏེ་རྡོག་མ་བཏགས་ཞིནམ་ལས་ཕན་ཐོགས་ནི་གི་འགོ་བཙུགས་པས་ཟེར་ཞུ་ནི། ང་བཅས་ད་ལྟོ་གནས་ཚུལ་འདི་ཚུ་བསྡུ་ལེན་འབད་འབདཝ་ད་ལུ་ཏེ་ལན་ཐེངས་དང་པ་གི་ནང་ལུ་ཐེངས་དང་པ་གི་ནང་ལུ་བཙུགས་མི་གི་ས་ཡ་གཅིག་འདི་གིས་རྡོག་མ་བཏགས་ཏེ་གིས་སྦེ་མི་སེར་འདི་ཚུ་ཕན་ཐོགས་པ་གིས་མ་ཚད་ཏེ་ང་བཅས་ར་གི་ཚོང་ཁང་ནང་ལས་ཕར་ཡང་ཏེ་ཁྲོམ་ཁ་ལས་ཕར་ཡང་ཚོང་བཙོང་སྟེ་གིས་སྦེ་ཤིང་འབྲས་བཙོང་སྟེ་གིས་སྦེ་ཕན་ཐོགས་ཏེ་ཡོད་ཟེར་ཞུ་ནི། སོ་ནམ་དང་སྒོ་ནོར་བློན་པོ་གིས་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་ལས་གསོལ་རས་སྦེ་གནང་ཡོདཔ་ད་འདི་ལེགས་ཤོམ་སྦེ་ལཱ་བཀོལ་ནི་འདི་མི་སེར་ཚུ་གི་འགན་ཁུར་ཨིན་ཟེར་གསུངས་ཡི། ཏེ་ཤིང་གི་ལྕངམ་རིན་མེད་སྟོང་པ་སྦེ་གནང་། དེ་གིས་ཡང་མ་ཚད་ང་བཅས་ར་ནཱ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ་བདེ་སྲུངཔ་ཨིན་པས། བདེ་སྲུང་གི་ལས་འགུལ་གྱི་ཏེ་བདེ་སྲུངཔ་ཏེ་ང་བཅས་ར་སྒོ་འབྱེད་ཀྱིས་དབུ་གཙོས་པའི་གི་བདེ་སྲུངཔ་རོགས་ཕྱག་ལཱ་གནང་མི་ཏེ་ན་གཞོན་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ང་བཅས་ར་མི་སེར་ལུ་རྒྱབ་སྐྱོར་འབད་གེ་ཟེར་ཏེ་འདུན་བཟང་འདི་ཐོན་ནུག། ཏེ་ཁོང་ར་གི་ཁ་ཐུག་ལས་ཤིང་གི་ལྕངམ་ཏེ་ཕར་བཙུགས་ནི་ལས་འགོ་བཟུང་ག་ར་ཁོང་གིས་ཆ་རོགས་འབད་འབདཝ་ད་ལུ་ང་བཅས་མི་སེར་གྱི་ཁ་ཐུག་ལས་སྣང་མེད་སྦེ་བཀོ་མ་བཞག་ཟེར་ཞུ་ནི་ལགས། ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གནང་ཟེར། ལས་འགུལ་གོ་རིམ་གསུམ་པའི་ནང་ལཱ་ཚུ་བདེ་སྲུངཔ་1600་ལྷགཔ་ཅིག་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་རྒྱལ་ཁབ་ཀྱི་གསོ་བའི་ལྟེ་བ་ཚུ་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ག་ནི་མེད་པའི་ནང་ལས་གསོ་བའི་གི་གཞི་རྟེན་ལྟེ་བ་ཚུ་ནང་ལུ་དམའ་ར་དམའ་བས་ཟེར་ཨིན་མས། ཏེ་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ཡར་དྲག་གཏང་དགོཔ་ཡོདཔ་ལས་གསོ་བའི་ལྷན་ཁག་གིས་ལོ་ལྔ་འཆར་གཞི་13པའི་ནང་ལུ་གསོ་བའི་ལྟེ་བ་ཚུ་ནང་ལུ་དབང་པོ་སྐྱོན་ཅན་གྱི་མཐུན་རྐྱེན་ཚུ་གི་སྐོར་ལས་དབྱེ་ཞིབ་ཆ་ཚང་ཅིག་འགོ་འདྲེན་འཐབ་ནིའི་དོན་ལུ་དངུལ་ཀྲམ་ས་ཡ་གསུམ་བཞག་སྟེ་ཡོདཔ་ཨིན་མས། རྒྱལ་ཡོངས་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་2017ཅན་མའི་ནང་དབང་པོ་སྐྱོན་ཅན་འབད་མི་གི་ཚད་གཞི་འདི་བརྒྱ་ཆ་2ལྷགཔ་ཅིག་འབད་ས་ལས་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་ཚད་གཞི་འདི་བརྒྱ་ཆ་7མ་ལངམ་ཅིག་ལུ་ཡར་སེང་སོང་ནུག། ཏེ་ན་ཧིང་གི་ཞིབ་འཇུག་འདི་ནང་མིག་ཏོ་ལུ་ཐོ་ཕོག་མི་འདི་བརྒྱ་ཆ་2མ་ལངམ་ཅིག་དང་རྣམ་ཅོ་མ་གོ་མི་དང་ལམ་འགྱོ་མ་ཚུགས་མི་འདི་ཡང་བརྒྱ་ཆ་2ཐོན་ཡོདཔ་ཨིན་མས། དེ་ལས་བློ་སླབ་མ་ཚུགས་མི་འདི་ཧ་ལམ་བརྒྱ་ཆ་1དང་ཁོང་ར་གིས་ཁོང་ར་བདག་འཛིན་འཐབ་མི་དབང་པོ་སྐྱོན་ཅན་འདི་བརྒྱ་ཆ་2ལྷགཔ་ཅིག་དེ་ལས་མི་རློབས་བརྒྱ་ཆ་1ལྷགཔ་ཅིག་དྲན་པ་མེད་པའི་དབང་པོ་སྐྱོན་ཅན་ཚུ་ཡོདཔ་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་དབང་པོ་སྐྱོན་ཅན་གྱི་ཚད་གཞི་འདི་མང་སུ་ཅིག་གྲོང་གསེབ་ཚུ་ནང་ཡོདཔ་ད་དེ་ཡང་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་8ལྷགཔ་ཅིག་གི་རྩིས་དང་དེ་ལས་ཁྲོམ་ཁར་བརྒྱ་ཆ་4ལྷགཔ་ཅིག་ལས་མིན་འདུག། ཨིན་རུང་མི་རློབས་བརྒྱ་ཆ་3དེ་ཅིག་གིས་གསོ་བའི་ཞབས་ཏོག་གི་དོན་ལུ་གྲོང་གསེབ་ཀྱི་ཉེ་འདབས་ལུ་ཡོད་མི་གསོ་བའི་མཐུན་རྐྱེན་ཚུ་ནང་མེན་པར་དབང་པོ་སྐྱོན་ཅན་ཚུ་དང་མཐུན་པའི་གསོ་བའི་ཞབས་ཏོག་ཡོད་སའི་ས་གནས་ཚུ་ནང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་གསོ་བའི་མཐུན་རྐྱེན་280དེ་ཅིག་ནང་ལས་ཞབས་ཏོག་དང་བསྟུན་གྱི་ཞིབ་འཇུག་འབད་མི་ནང་ལུ་ཡང་དབང་པོ་སྐྱོན་ཅན་དང་མཐུན་པའི་གསང་སྤྱོད་ཀྱི་མཐུན་རྐྱེན་བརྒྱ་ཆ་13དང་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་མཐུན་རྐྱེན་བརྒྱ་ཆ་2ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་མི་གསོ་བའི་མཐུན་རྐྱེན་བརྒྱ་ཆ་14ལྷགཔ་ཅིག་ལས་མེདཔ་སྦེ་བཀོད་དེ་འདུག། ཏེ་དབང་པོ་སྐྱོན་ཅན་ཚུ་ལུ་ཞབས་ཏོག་བྱིན་མི་དྲག་ཚོགས་བཟུམ་གྱི་ལས་སྡེ་ཚུ་གིས་སླབ་མིའི་ནང་སྨན་ཁང་ཚུ་ནང་དབང་པོ་སྐྱོན་ཅན་དང་འབྲེལ་བའི་ཞབས་ཏོག་གི་མཐུན་རྐྱེན་ཚུ་མེདཔ་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་ཨ་ནི་འབདཝ་ད་ཆབ་གསང་གི་ཐོག་ལས་སྦེ་དཔེ་སྦེ་ཞུ་བ་ཅིན་ད་ཆབ་གསང་གནམ་མེད་ས་མེད་ཨེག་སེ་སི་བཱལ་མིན་ནུག་སྨོ། ད་ཨ་ལུ་མི་འདི་ཚུ་ལ་ལུ་ཅིག་ཝིལ་ཅེར་ནང་འགྱོ་རུང་ད་སིངཀ་འདི་ཚུ་ཡང་གནམ་མེད་ས་མེད་སྦེ་ལོ་སྦེ་མེད། ཆབ་གསང་འདི་ཚུ་ཡང་ཨ་ནི་བཟུམ་སྦེ་རེ་ལིང་འདི་ཚུ་ཨ་ནི་སྦེ་ཤེས་སུ་སྦེ་མེད། ད་ལ་ལུ་ཅིག་གིས་འདི་རེམཔ་རྐྱབ་སྟེ་ད་ནངས་པ་བིལ་ཌིང་ག་ཏེ་འབད་རུང་ད་སྨན་ཁང་ནང་རྐྱངམ་ཅིག་མེན་རུང་རེམཔ་རྐྱབ་སྟེ་འབད་རུང་ར་ཁོང་གིས་ཅིག་ཨ་ནི་སྦེ་གྲོགས་རམ་ཅིག་འབདཝ་ད་རེམཔ་གནམ་མེད་ས་མེད་མཐོ་ཡར་སྦེ་སི་ཊིབ་སྦེ་རྐྱབ་བཏངམ་མས། དེ་དང་གཅིག་ཁར་སེམས་ནད་ཡོད་མི་གི་ཨ་ལུའི་ཕམ་ཚུ་གིས་སླབ་མིའི་ནང་ཁོང་སྡོད་སའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ཨ་ལུའི་ནད་གཞི་དང་བསྟུན་པའི་ཞབས་ཏོག་ཚུ་ཐོབ་མ་ཚུགས་མི་དེ་གིས་འཕྲལ་འཕྲལ་ར་ཁྲོམ་ཁའི་ས་གོ་ཚུ་ནང་ལུ་སྤོ་སྟེ་སྡོད་དགོཔ་ཐོནམ་མས་ཟེར་ཨིན་མས། ད་ ད་རུང་ཕམ་ཚུ་གིས་ཨ་ལུ་ཚུ་རྒྱལ་ནང་ཡུན་རིངམོ་སྦེ་སྒུག་སྡོད་མ་ཚུགས་རུང་འཕྲལ་འཕྲལ་ར་ཡུན་རིངམོ་སྦེ་སྒུག་སྡོད་དགོཔ་ཐོནམ་མས་ཟེར་བཤད་ཅི། ཏེ་ང་བཅས་ཨ་ལུ་ཚུ་སྨན་ཁང་ནང་འཁྱིད་འགྱོ་སྦེ་འབདཝ་ད་ལུ་ཏེ་གཞན་མི་གི་མིག་ཏོ་ཁར་བལྟ་འབདཝ་ད་ཏེ་ནོར་མཱལ་སྦེ་མཐོངམ་མས་པ། ཏེ་ཨ་ནི་འབདཝ་ད་ལུ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྨན་ཁང་ནང་འགྱོ་འབདཝ་ད་ལའིན་ནང་སྡོད་དགོཔ་ཅིག་སྦེ་དེ་ལས་ཕར་རི་སེབ་ཤཱན་གྱིས་ཧ་མ་གོ། དེ་ལས་ང་བཅས་ཀྱིས་ཌའི་རེཀཊ་ཁོང་འབད་སར་སླབ་སྟེ་འབད་རུང་ར་ཁོང་ཚུ་གིས་ཧ་མི་གོ། ཨ་ལུ་ལེགས་ཤོམ་སྦེ་ར་འདུག། ལའིན་ནང་ར་བྱོན་ལའིན་ནང་ར་བྱོན་ཟེར་སླབ་མས་པ་ལགས། མིག་ཏོ་ལུ་ཐོ་ཕོག་མི་ཡོད་ལོ་གཟུགས་ཁ་ལུ་རྐངམ་ལགཔ་ཡོད་མི་འདི་ཚུ་ཁོང་གིས་ཨ་ནི་རྐྱངམ་ཅིག་དབང་པོ་སྐྱོན་ཅན་ཨིན་ཟེར་མནོཝ་མས་པ། སོ་ཨ་ནི་འབདཝ་ད་ལུ་ཕར་སར་བིསི་པོ་རོ་ཝའི་ཌར་ཚུ་ལུ་ག་ཅི་ལོ་ཨ་ནི་སྦྱོང་བརྡར་ཅིག་བྱིན་ཚུགས་པ་ཅིན་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་བཟུམ་གྱི་སྟབས་མ་བདེཝ་ཡོདཔ་ལས་ཕམ་ཚུ་གིས་གཞུང་གི་ཧོངས་ལས་ཁོང་གི་ཨ་ལུ་ཚུ་ལུ་དབང་པོ་སྐྱོན་ཅན་གྱི་ལག་ཁྱེར་བྱིན་པ་ཅིན་རྒྱལ་ནང་ཡུན་རིངམོ་སྦེ་སྒུག་དགོ་པའི་དཀའ་ངལ་འདི་སེལ་ཚུགས་ནི་མས་ཟེར་ཨིན་མས། ཏེ་མི་མང་གསོ་བའི་ལས་ཁུངས་འོག་གི་དབང་པོ་སྐྱོན་ཅན་སྔོན་འགོག་དང་བསྐྱར་གསོའི་ལས་རིམ་གྱིས་དེ་བཟུམ་གྱི་དཀའ་ངལ་ཚུ་ལུ་བལྟ་སྟེ་ད་ལས་ཕར་ལྷན་ཁག་གི་ཁ་ཐུག་ལས་ད་ལྟོ་ཡོད་པའི་གསོ་བའི་མཐུན་རྐྱེན་ཚུ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་དཔེར་ན་གཟིགས་སྒོ་དང་མིག་ལམ་གསང་སྤྱོད་དང་ནདཔ་སྡོད་སའི་ཁང་མིག་དེ་ལས་སྤྱིར་བཏང་གི་མཐུན་རྐྱེན་ཚུ་བརྟག་ཞིབ་འབད་ནི་ཨིན་ཟེར་ཨིན་མས། ལྷན་ཁག་གིས་བཀོད་མི་ནང་བརྟག་ཞིབ་འདི་ཡང་འབྲེལ་བ་ཡོད་མི་མི་སྡེ་ལས་ཚོགས་དང་ས་གནས་གཞུང་དེ་ལས་གསོ་བའི་མཁས་མཆོག་དང་གཞུང་གི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་མ་ཚད་དབང་པོ་སྐྱོན་ཅན་ཚུ་ལུ་ལག་ཁྱེར་བྱིན་ནི་གི་དོན་ལས་གསུང་གྲོས་ཚུ་གནང་བའི་བསྒང་ར་ཡོད་ཟེར་བཤད་ཅི། ཏེ་དབང་པོ་སྐྱོན་ཅན་གྱི་རྒྱལ་ཡོངས་སྲིད་བྱུས་2019ཅན་མི་དོན་ཚན་བརྒྱད་དང་ཚག་གཅིག་ནང་གསོ་བའི་ལྷན་ཁག་གིས་དབང་པོ་སྐྱོན་ཅན་ཚུ་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་མ་ས་ལ་རྒེད་འོག་ལྟེ་བའི་ལམ་འདི་བཅུ་ཁ་རྐྱབ་དགོཔ་ཁག་ཆེཝ་སྦེ་ར་ཡོདཔ་ལས་རྫོང་ཁག་འདི་ནང་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ལམ་རྩི་ནག་བཏང་ནི་འདི་དུས་ཅི་གི་འཆར་གཞི་ནང་ལུ་གཙོ་རིམ་ཅིག་སྦེ་བཙུགས་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་སྦེ་རྩི་ནག་ཚུ་ཕོག་འགྱོ་སྟེ་ཡོདཔ་མ་ཚད་ཐེམ་ཐེ་ཁ་ལས་ཕར་ཆུ་འཁྱིལ་ཏེ་ཡོདཔ་སྦེ་མཐོངམ་ཨིན་མས། དེ་འབདཝ་ལས་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཀི་ལོ་མི་ཊར་13འབད་མི་མར་ཚ་ལ་རྒེད་འོག་ལྟེ་བའི་ལམ་འདི་སྤྱི་ལོ་2016ལུ་རྩི་ནག་བཏང་ཡོད་རུང་དེ་གི་ཤུལ་ལས་བཅོ་ཁ་སྦོམ་སྦེ་མ་རྐྱབ་མི་ལུ་བརྟེན་གནས་སྟངས་སྐྱོ་སུ་ཐལ་ཏེ་ར་ཡོདཔ་ཨིན་མས། ད་རེས་ལམ་གྱི་ས་གོ་ལེ་ཤ་ཅིག་ནང་ཧོ་ཀ་ཚུ་ཐོན་ཏེ་འདུག། མི་ཚུ་གིས་སླབ་མིའི་ནང་ལམ་བདའ་སྟེ་སྙོམས་ཏོག་ཏོ་མེད་མི་དང་ཧོ་ཀ་ཐོན་མི་དེ་ལས་གནམ་བྱཱར་ས་རུད་ཐོན་མི་དེ་གིས་ལམ་དེ་ཁ་ལས་འགྱོཝ་ད་སྟབས་མ་བདེ་བའི་ཁར་ཉེན་ཁ་ཡང་འདུག་ཟེར་བཤད་ཅི། प्रब्लम त पुरै छ, अब भनौँ यहाँदेखि अब नानीहरू भेट्नु जानुपर्छ ल। ལམ་འདི་ལེགས་ཤོམ་མེད། ང་བཅས་མར་ཚ་ལ་གི་སློབ་གྲྭ་ནང་ཡོད་མི་ཨ་ལུ་ཚུ་ཕྱད་པར་འགྱོཝ་ད་ལཱ་ཁག་བཏངམ་མས། ལམ་འདི་རྩི་ནག་བཏང་ད་པ་ཅིན་སྟབས་བདེ་ནི་མས། राम्रो भइदिए त राम्रो हुन्थ्यो भन्ने यो आशा छ। འགོ་མ་ཨ་ནི་ལ་ཨོ་ཊོ་བེལེཀ་ཊོབ་ཕི་ལི་གང་ག་ད། ཧེ་མ་ལམ་འདི་ཁ་ལས་རྩི་ནག་ཡོདཔ་ད་དུས་ཚོད་གང་མི་འགོར། ཨིན་རུང་ད་རེས་སྣུམ་འཁོར་བོ་ལེ་རོ་ཚུ་འབད་རུང་དུས་ཡུན་ཆུ་ཚོད་1ལྷགཔ་ཅིག་འགོརཝ་མས། ཏེ་སྣུམ་འཁོར་ཆུང་ཀུ་ཨལ་ཊོ་བཟུམ་ཚུ་ལཱ་ཁག་ར་བཏངམ་མས། ལམ་ལེགས་ཤོམ་མེདཔ་ལས་ནཝ་ཚཝ་རེ་བྱུངམ་ད་ནདཔ་སྒལ་པར་འབག་སྟེ་འགྱོ་དགོཔ་ལས་ལཱ་ཁག་འདུག། ཏེ་ནདཔ་ཚུ་ལམ་བར་ན་ར་གྱོངས་པའི་གནས་སྟངས་ཡང་ཐོན་ཡི། ནཱ་ལུ་ཡོད་པའི་གསོ་བའི་ལྟེ་བ་ཚུ་ནང་ནད་པའི་སྣུམ་འཁོར་མེདཔ་ལས་ནདཔ་ཚུ་སྣུམ་འཁོར་བོ་ལེ་རོ་ནང་འབག་དགོ། ལམ་འདི་བདའ་སྟེ་སྣུམ་འཁོར་ལེ་ཤ་ར་རྒྱུག་ཨིན། གོམ་དར་རྒེད་འོག་ནང་འགྱོ་མི་ཚུ་གིས་ཡང་ལམ་འདི་ལག་ལེན་འཐབ་ཨིན། ཏེ་ལམ་དང་ཧོ་ཀ་གིས་གང་སྟེ་ཡོདཔ་ལས་གཡུས་ཁའི་མི་དང་སྣུམ་འཁོར་གྱི་དེད་གཡོགཔ་ཚུ་ལཱ་ཁག་བཏངམ་མས། ཏེ་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་པ་ཅིན་སྟབས་བདེ་ནི་མས། བསམ་གྲུབ་ལྗོངས་མཁར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་ལམ་འདི་རྩི་ནག་བཏང་ནི་ལཱ་འགོ་ཡོདཔ་ད་དེ་གི་ལཱ་ཚུ་ཡང་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ནི་སྦེ་ཨིན་མས། མར་ཚ་ལ་རྒེད་འོག་ནང་མི་རློབས་སྟོང་ཕྲག་ལྔ་ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ནུབ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་བདུན་པའི་ཚེས་16་གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་སྲུང་གསོལ་ནི་དང་ཚེ་དབང་ཞུ་ནི། གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་འབད་ནི་དང་སྨན་འཐུང་ནི་དང་འགྱོ་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ཁང་གསར་རབ་གནས་འབད་ནི་དང་སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། དེ་ལས་སྲབ་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བདུན་པའི་ཚེས་17་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། དུག་བརྡབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ཁྱབ་བརྡལ་ཁག་དག་པ་ཅིག་དང་ལས་རིམ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་ www.pendencement.bt དེ་ལས་ www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176120དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ཝའེ་སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ཝའེ། ཁོ་ར་ག་བྱོན་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁ་ཁལ་གཅིག་ནང་ལུ་ཟླ་ཚེས་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་བྱ་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་བྱ་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁ་ཁལ་གཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝའེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་500,000། གཉིས་པ་གི་དོན་ལུ་300,000། གསུམ་པ་གི་ནང་ལུ་འབུམ་གཉིས་མས། དེ་བཟུམ་སྦེ་ར་ད་རུང་རང་ཅན་གྱི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོ། ཨ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024 དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་45351381768216 དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་ཏེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་གསུམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ག་ཅི་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་ཟ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་ཟ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་ལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་ཟ་བར་ར་དྲག་ཟེར། ལགས་སོ། དེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མོ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་ཟ་བཏུབ་པའི་ཤ་མོ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཡི། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་ཟ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིན་ན་ཟ་ད་པ་ཅིན་ད་རུང་མ་སྐྱེ་མི་འདུག། བཙོ་ཞིན་ན་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོད་པར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་ཟ་ཞིན་ན་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་བཞི་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིན་ན་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིན་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊེ་རིག་ཟེར། ལགས། ཨ་ནི་འབདཝ་ད་ལུ་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ལུ་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིན་ན་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིན་ན་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤེས་པའི་སྒང་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅིག་ཨ་ནི་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ཏེ་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དུག་ཚུ་གིས་ཨ་ནི་འཛུལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་ཟེར་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མུ་ཟ་ཟཝ་ཡོད་པ་ཅིན་ཤ་མུ་ཟ་ཡི་ཟེར་རང་ཤ་མུ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱི་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མུ་འདི་དུག་ཡོད་མི་གི་ཤ་མུ་འདི་ཚུ་ལ་ལུ་གིས་ཟ་དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱིས་པས་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མུ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་དགའ་དགའཝ་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱིས་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱིས་པས་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མུ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མུ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་དང་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་འོངམ་མས་པ། ད་ཨ་ནི་འབད་ནི་འདི་གིས་ཏེ་ནཱ་འོང་མི་ཚུ་གིས་བཟུམ་འབྱུངམ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་ཤ་མུ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པས། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་རོགས་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་འབདཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ། ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིན་ན་ཏེ་བྱཱར་དཔེ་ཆ་ལྟ་སྡོད་སྦེ་ཏེ་རྒྱུན་འབྱམས་གཡུས་ཁར་འགྱོ་འབདཝ་ད་ཤ་མུ་མེད་ནི། ང་བཅས་ཧེ་མ་ཆུང་ཀུ་ཁར་ང་བཅས་ཀྱིས་ཤ་མུ་ཅིག་ངོ་མི་ཤེས་པས། ལགས། ད་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མུ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་ཁར་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མུ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛོལ་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཤ་མུ་གི་ནང་ལུ་ཏེ་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནད་ཐོན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ཏེ་ད་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེསཔ་སྦེ་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས་ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཤེས་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་ཐོན། ཏེ་ཨ་ནི་ད་བརྡ་བརྒྱུད་ནང་ཐོན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོཝ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་འདི་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོཔ་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་ཐོན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གིས་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་ཀེ་ཛ་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། ཀེ་ཛ་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཚུ་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མས། ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་སི་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན། ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་ རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས་ནཱ་བུའི་ཁ་ཐུག་ལས། ཏེ་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མོ་དང་ཤ་མོ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མོ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའིཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་ཌི་ཨེན་ཨེ་ཊེསི་ཊིང་ཅིག་ཡོད་ལགས། ཌི་ཨེན་ཨེ་ཊེསི་ཊིང་འབདཝ་ད་ལུ་ཏེ་ཐེངས་མ་ལས་རིགས་ཅོག་འཐདཔ་མི་དེ་ཨ་ནི་མིག་དང་ཅོག་འཐདཔ་མི་དེ་མ་འདྲཝ་སྦེ། ཨ་མི་རི་ཀ་གི་ཤ་མོ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མོ་འདི་ཐེངས་མ་ཅོག་འཐདཔ་སྦེ་བརྩི་མི་འདི་རོགས་ཌི་ཨེན་ཨེ་བལྟཝ་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མོ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མོ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅི་ཐོན་ནི་འདུག་པ། ལགས། འདི་འཇམ་མས། ཤ་མོ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མོ་འབདཝ་ད་ལུ་ད་ཤ་མོ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩཝ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མོ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་འབད་བ་ཅིན་ཨ་ཝ་ཤ་མོ་ཟེར་སླབ་མས། ཨ་ནི་ཟ་བཏུབ་མི་འདི་ད་ཟ་མ་བཏུབ་ཅིག། ད་ཤ་མོ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་ལགཔ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མོ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མོ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མོ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ད་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་འདི་འབད་ཤར་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རུང་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་འཕྲལ་དུས་སྐབས་འདི་ད་མར་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་འཕྲལ་དུས་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་ནུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མ་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་ནུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་པ་ན་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་ནི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་མཁས་མཆོག་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་མཁས་མཆོག་གི་ཁ་ཐུག་ལས་མཁྱེནམ་ཨིན་མས་ལགས། ཨིན་རུང་ ད་ང་བཅས་ར་གིས་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་དེ་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་བཟའ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་དེ་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངུལ་ཅིག་ཏེ་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་བ་མེད་ལགས། འདི་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚད་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་འདི་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། དེ་ནང་ལུ་ང་བཅས་ཀྱི་ད་སྨན་ནང་ལས་དང་པ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤར་དཔག་བསམ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞག་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤར་དཔག་བསམ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པ་དང་པ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་འདི། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ལུ་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐལ་བ་རེ་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐལ་བ། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ཉུང་རུང་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐལ་བ་རེ་ཨིན་ཨིན་ཅི་མི་ཐལ་བ་རེ་ངོ་ཤེས་མི་ཨིན་མ་ཅིག་ཅིག་ཟ་ད་ཟེར། ད་སོ་སོ་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོ་ཤ་མུ་བཟུམ་མཐོང་། ལགས། ཏེ་སོ་སོ་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་རྐྱབ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཤེས་ནུག་པ། མེ་ལས་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐལ་བ་རེ་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངམ་ཨིན་མས་ལགས། ད་ང་བཅས་ར་ཤ་མུ་བཟའ་སྟེ་གིས་སྦེ་སངས་རྒྱས་ནི་གི་མེན་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་བཟའ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་བཟའ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་བཟའ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256 GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40 mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གཞུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་པའི་ངོ་རྐྱང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་30གི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17961075དང་17791016ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་གྱི་ས་ཁོངས་ཚུ་ནང་ལུ་སྒོ་ནོར་སེམས་ཅན་ཚུ་བདག་མེདཔ་སྦེ་བཏང་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་བདག་མེད་སེམས་ཅན་ལེ་ཤ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ཁྲོམ་གྱི་ས་ཁོངས་ཚུ་ནང་སྒོ་ནོར་སེམས་ཅན་ཚུ་བདག་མེདཔ་སྦེ་འཁྱམ་ས་མཐོང་པ་ཅིན་དེ་འཕྲོ་ལས་དབང་བཟུང་འབད་ཐོག་ལས་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིནམ་ད་ཤུལ་ལས་དེ་དང་འབྲེལ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོ་འཕེལ་ལས་ཁུངས་ཀྱི་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་བཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་བཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་གནང་། ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་ སྒེར་འཁོར་དང་འཁྲིལ་ཏེ་འབད་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ལྟ་སྟེ་གདམ་ཁ་རྐྱབ་སྟེ་ཁྱེད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་སྒེར་འཁོར་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱེད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱེད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་ཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱེད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གནས་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གནས་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ལྷ་ས་ཀྲོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ནང་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། རྒྱལ་ཁབ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་མི་གི་གསོ་བའི་གི་ལྟེ་བ་བརྒྱ་ཆ་14ལྷགཔ་ཅིག་ལས་མེདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ལྷ་ས་ཀྲོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། ལྷ་ས་ཀྲོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་སྦེ་བློན་པོ་གཅིག་དང་གཞུང་གི་ཆེ་མཐོ་གི་འགོ་དཔོན་ཚུ་བྱོན་ནིའི་ལས་རིམ་འདུག། དེའི་དོན་ལས་ཐིམ་ཕུག་ལུ་བཅའ་སྒྲིག་ཚུ་ཚུད་དེ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གནངས་ཚེ་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་དང་མཇལ་འཕྲད་གནང་འོང་ཟེར་ཨིན་མས། དེ་ལས་ལེ་སོ་ཊོ་གི་མི་དབང་རྒྱལ་བཙུན་རྣམ་གཉིས་ལུ་ཚོགས་ཐེངས་ཅིག་ཡང་འགོ་འདྲེན་འཐབ་གནང་འོང་ཟེར་ཨིན་མས། ཏེ་ཨ་ཕི་རི་ཀ་གི་རྒྱལ་ཁབ་ཅིག་གི་དབུ་ཁྲིདཔ་གིས་འབྲུག་ལུ་གཟིགས་སྐོར་གནང་བར་བྱོན་མི་འདི་འགོ་དང་པ་ཨིན་མས། ལེ་སོ་ཊོ་གི་མི་དབང་རྒྱལཔོ་ལེ་ཙི་ཡེ་ད་ཐརཌ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མ་ས་ན་ཏེ་མོ་ཧ་ཊོ་སེ་སོ་དེ་ལས་མི་དབང་སྲསམོ་སི་ན་ཏེ་མོ་ཧ་ཊོ་སེ་སོ་དང་མ་སེ་སོ་མོ་ཧ་ཊོ་སེ་སོ་རྣམས་བྱོན་ནི་ཨིན་མས། ཏེ་ད་རེས་རྒྱལ་ས་གི་ཁྲོམ་དང་གཞུང་ལམ་བདའ་སྟེ་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་ཆ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལཔོ་མཆོག་གི་སྐུ་པར་ཚུ་བརྒྱན་ཏེ་ཡོདཔ་ཨིན། ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལཝ་ད་སྣུམ་འཁོར་ཚུ་མ་པ་ལས་འགྱོ་མ་ཆོགཔ་སྦེ་མི་བཀག་ནི་ཨིན་རུང་ཐིམ་ཕུག་ཁྲོམ་སྡེ་ལམ་ཚུ་བདའ་སྟེ་སྣུམ་འཁོར་རྒྱུན་འགྲུལ་གྱི་སྟབས་མ་བདེཝ་ཨ་ཙི་རེ་ཐོན་དོ་འོང་ཟེར་བཤད་ཅི། དེ་དང་གཅིག་ཁར་ཐིམ་ཕུག་ལུ་སྡོད་མི་ཚུ་ཡང་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་ཕེབས་བསུ་ཞུ་ནིའི་དོན་ལུ་ས་ལངས་ཏེ་འདུག། དང་བཟུམ་གྱི་ཕི་ལེག་དང་ཧེ་མ་ལས་དུས་ནམ་ཡང་མ་མཐོང་བའི་གི་ཕི་ལེག་ཅིག་ཨ་ནི་བཟུམ་ད་རེས་ཤར་སྦེ་མཐོང་སྦེ་མཇལ་སྦེ་འབདཝ་ད་འདི་ག་དེ་སྦེ་ཨིན་ན་ཟེར་ང་བཅས་ཀྱིས་ཚོར་ཨ་ནི་བཟུམ་ཚོར་དོ་ཡོད་པ་ལགས། ཏེ་ད་ལྟོ་བཟུམ་ཅིག་འབདཝ་ད་ཏེ་ནཱ་ཨ་ཕི་རི་ཀ་གི་ད་མར་ལས་རྒྱལཔོ་དང་ཨ་ཞེ་འདི་ཚུ་ནཱ་ཨ་ནི་བཟུམ་བྱོན་ནི་ཟེར་ད་ང་བཅས་ཀྱིས་རྣ་བར་གོ་ཅི་ར་ང་བཅས་ཏེ་ཨ་ནི་བཟུམ་ད་ག་བཟུམ་ཅིག་ཡོད་ག་ཟེར་ལགས། ད་ང་བཅས་ར་གི་ཆ་རོགས་འདི་ཚུ་ག་ར་ཁ་ཙ་ང་བཅས་ར་ཨ་ནི་སྦེ་བསྟུན་གྲོས་རེ་རྐྱབ། ད་ཨ་ནི་བཟུམ་ཕི་ལེག་གསརཔ་ཅིག་འདུག་ག་དེ་སྦེ་ཨིན་ན་ཟེར་སླབ་འབདཝ་ད་ཏེ་ཤུལ་མ་མར་ལས་ཨ་ནི་བཟུམ་བྱོན་ནི་མས་ཟེར་སླབ་གནམ་མེད་ས་མེད་ས་ལངས་ཏེ་མཇལ་ནི་གི་དོན་ལུ་གནམ་མེད་ས་མེད་ལངས་ཏེ་ཡོད་ཟེར་ཞུ་ནི་སྦེ་ལགས། མི་དབང་རྒྱལཔོ་དང་རྒྱལ་བཙུན་རྣམས་ང་བཅས་ཀྱི་རྒྱལ་ཁབ་ནང་བྱོན་པ་ལེགས་སོ་ཡོད། གཟིགས་སྐོར་དེ་གིས་ང་བཅས་ཀྱི་རྒྱལ་ཁབ་ལུ་ཕན་སྦོམ་སྦེ་ཐོགས། ལེ་སོ་ཊོ་ཟེར་མི་རྒྱལ་ཁབ་འདི་སའུཐ་ཨ་ཕི་རི་ཀ་གི་མཐའ་བསྐོར་ཏེ་ཡོད་པའི་ཀོབ་ཚི་གི་རྒྱལ་ཁབ་ཅིག་ཨིནམ་ད་དེའི་ནང་ལུ་མི་རློབས་ས་ཡ་གཉིས་དེ་ཅིག་གི་རྩིས་ཡོདཔ་ཨིན་མས། ཏེ་ལེ་སོ་ཊོ་དང་འབྲུག་རྒྱལ་ཁབ་གཉིས་ཆ་ར་འཛམ་གླིང་སྤྱི་ཚོགས་དང་ནོན་ཨ་ལའིནཌ་མུབ་མེནཊ་ཚོགས་པའི་འཐུས་མི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་འགག་སྡེ་གི་ཝང་སྲིང་མོ་དང་བར་པའི་ས་ལས་རྒྱུ་དངོས་ཨརཝ་ཤོར་བའི་གི་གནད་དོན་ནང་ལུ་འབྲེལ་བ་ཡོད་མི་སྐྱེས་ལོ་45ལང་མི་ཕོ་སྐྱེས་ཅིག་བཟུང་ནུག། ཏེ་ཕོ་སྐྱེས་དེ་གིས་མདང་ཞག་སྤྱི་ཟླ་ལྔ་པའི་ནང་ལུ་ཝང་སྲིང་མོ་གི་ཁྱིམ་ཅིག་དང་ད་རེས་ཀྱི་ཟླཝ་ནང་ལུ་བར་པའི་ས་གི་ཁྱིམ་ཅིག་ནང་འཛུལ་ཏེ་དངུལ་ཀྲམ་ས་ཡ་བཞི་དང་འབུམ་གཉིས་ལྷགཔ་ཅིག་རྙེད་པའི་གི་གསེར་གྱི་རྒྱན་ཆ་དང་ཏི་རུ་ཚུ་ཨརཝ་བརྐུ་ནུག། ཕོ་སྐྱེས་དེ་ཡང་འགག་སྡེ་གི་སི་སི་ཊི་བི་པར་ཆས་བལྟ་ཞིནམ་ལས་བཟུང་ཚུགས་ཏེ་ཡོདཔ་ཨིན་མས། ཏེ་འགག་སྡེ་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་བྱ་ངན་ཚུ་འབད་ཡོདཔ་སྦེ་ཁ་གསལ་ཡི་ཟེར་ཨིནམ་ད་ཕོ་སྐྱེས་དེ་གིས་ཨརཝ་བརྐུ་ཡོད་པའི་གི་གསེར་གྱི་རྒྱན་ཆ་ཕྱེད་ཀ་ལོག་ཐོབ་ནུག། འགག་སྡེ་གིས་བཤད་མི་ནང་ཕོ་སྐྱེས་དེ་ཧེ་མ་ཡང་ཨརཝ་ཁག་ལེ་ཤ་བརྐུ་མི་ལུ་བརྟེན་ཏེ་བཙོན་ཁྲིམས་ལོ་དགུ་འབག་སྟེ་སྦེ་དུས་ཅི་སྤྱི་ཟླ་བཞི་པའི་ནང་ལོག་བཏང་ནུག་ཟེར་ཨིན་མས། ཁ་ཙ་ཉིནམ་དབང་འདུས་ཕོ་བྲང་སྒང་སྟེང་རྒེད་འོག་གི་བེ་ཏ་རོང་ཆུ་བདའ་སྟེ་ཆུ་རུད་ཐོན་མི་དེ་གིས་བེ་ཏ་སློབ་གྲྭ་ཆུང་བའི་གི་འཐུང་ཆུ་གི་ཆུ་དུང་དང་ཁྱིམ་གུང་པ་བདུན་གྱི་ཆུའི་རྐབ་ཆ་འབག་ནུག། ད་རུང་ཆུ་རུད་དེ་གིས་ཀེ་བ་གི་ཞིང་ཨེ་ཀར་གསུམ་དེ་ཅིག་ཡང་མེདཔ་བཏང་དཔ་ཨིན་མས། ཏེ་སྒང་སྟེང་རྒཔོ་དང་འཁྲིལ་བ་ཅིན་ཆུ་རུད་དེ་གིས་འཁོར་ལམ་ཚུ་མེདཔ་བཏང་ཡོད་པའི་ཁར་སོ་ནམ་ཞིང་ལམ་མི་གི་རྩིགཔ་ཡང་ཕྱགས་འབག་ནུག་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ཆུ་རུད་དེ་ཡང་ཆརཔ་ཤུགས་སྦེ་རྐྱབ་ནི་དེ་གིས་ཐོན་ཐོནམ་བཟུམ་ཅིག་འདུག་ཟེར་བཤད་ཅི། ཨིན་རུང་ད་རེས་རྫོང་ཁག་གི་འགོ་དཔོན་ཚུ་གིས་ཆུ་རུད་ཀྱིས་མེདཔ་བཏང་མི་ཚུ་ཞིབ་དཔྱད་འབད་དོ་ཡོདཔ་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་ལུ་རྒྱལ་ཁབ་ཀྱི་གསོ་བའི་ལྟེ་བ་ཚུ་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ག་མེད་པའི་ནང་ལས་གསོ་བའི་གི་གཞི་རྟེན་ལྟེ་བ་ཚུ་ནང་ལུ་དམའ་ར་དམའ་ཡོད་ཟེར་ཨིན་མས། ཏེ་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ཡར་དྲག་གཏང་དགོཔ་ཡོདཔ་ལས་གསོ་བའི་ལྷན་ཁག་གིས་ལོ་ལྔ་འཆར་གཞི་13པའི་ནང་ལུ་གསོ་བའི་ལྟེ་བ་ཚུ་ནང་ལུ་དབང་པོ་སྐྱོན་ཅན་གྱི་མཐུན་རྐྱེན་ཚུ་གི་སྐོར་ལས་དབྱེ་ཞིབ་ཆ་ཚང་ཅིག་འགོ་འདྲེན་འཐབ་ནི་གི་དོན་ལས་དངུལ་ཀྲམ་ས་ཡ་གསུམ་བཞག་སྟེ་ཡོདཔ་ཨིན་མས། རྒྱལ་ཡོངས་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་2017ཅན་མའི་ནང་དབང་པོ་སྐྱོན་ཅན་འབད་མི་གི་ཚད་གཞི་འདི་བརྒྱ་ཆ་2ལྷགཔ་ཅིག་འབད་ས་ལས་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་ཚད་གཞི་འདི་བརྒྱ་ཆ་7མ་ལངམ་ཅིག་ལུ་ཡར་སེང་སོང་ནུག། ཏེ་ན་ཧིང་གི་ཞིབ་འཇུག་འདི་ནང་མིག་ཏོ་ལུ་ཐོ་ཕོག་མི་འདི་བརྒྱ་ཆ་2མ་ལངམ་ཅིག་དང་རྣམ་ཅོ་མ་གོ་མི་དང་ལམ་འགྱོ་མ་ཚུགས་མི་འདི་ཡང་བརྒྱ་ཆ་2ཐོན་ཡོདཔ་ཨིན་མས། དེ་ལས་བློ་སླབ་མ་ཚུགས་མི་འདི་ཧ་ལམ་བརྒྱ་ཆ་1དང་ཁོང་ར་གིས་ཁོང་ར་བདག་འཛིན་འཐབ་མི་དབང་པོ་སྐྱོན་ཅན་འདི་བརྒྱ་ཆ་2ལྷགཔ་ཅིག་དེ་ལས་མི་རློབས་བརྒྱ་ཆ་1ལྷགཔ་ཅིག་དྲན་པ་མེད་པའི་དབང་པོ་སྐྱོན་ཅན་ཚུ་ཡོདཔ་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་དབང་པོ་སྐྱོན་ཅན་གྱི་ཚད་གཞི་འདི་མང་སུ་ཅིག་གྲོང་གསེབ་ཚུ་ནང་ཡོདཔ་ད་དེ་ཡང་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་8ལྷགཔ་ཅིག་གིས་རྩིས་དང་དེ་ལས་ཁྲོམ་ཁར་བརྒྱ་ཆ་4ལྷགཔ་ཅིག་ལས་མིན་འདུག། ཨིན་རུང་མི་རློབས་བརྒྱ་ཆ་3དེ་ཅིག་གིས་གསོ་བའི་ཞབས་ཏོག་གི་དོན་ལུ་གྲོང་གསེབ་ཀྱི་ཉེ་འདབས་ལུ་ཡོད་མི་གསོ་བའི་མཐུན་རྐྱེན་ཚུ་ནང་མེན་པར་དབང་པོ་སྐྱོན་ཅན་ཚུ་དང་མཐུན་པའི་གསོ་བའི་ཞབས་ཏོག་ཡོད་སའི་ས་གནས་ཚུ་ནང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་གསོ་བའི་མཐུན་རྐྱེན་280དེ་ཅིག་ནང་ལས་ཞབས་ཏོག་དང་བསྟུན་གྱི་ཞིབ་འཇུག་འབད་མི་ནང་ལུ་ཡང་དབང་པོ་སྐྱོན་ཅན་དང་མཐུན་པའི་གསང་སྤྱོད་ཀྱི་མཐུན་རྐྱེན་བརྒྱ་ཆ་13དང་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་མཐུན་རྐྱེན་བརྒྱ་ཆ་2ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་མི་གསོ་བའི་མཐུན་རྐྱེན་བརྒྱ་ཆ་14ལྷགཔ་ཅིག་ལས་མེདཔ་སྦེ་བཀོད་དེ་འདུག། ཏེ་དབང་པོ་སྐྱོན་ཅན་ཚུ་ལུ་ཞབས་ཏོག་བྱིན་མི་དྲག་ཚོགས་བཟུམ་གྱི་ལས་སྡེ་ཚུ་གིས་སླབ་མིའི་ནང་སྨན་ཁང་ཚུ་ནང་དབང་པོ་སྐྱོན་ཅན་དང་འབྲེལ་བའི་ཞབས་ཏོག་གི་མཐུན་རྐྱེན་ཚུ་མེདཔ་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་ཨ་ནི་འབདཝ་ད་ཆབ་གསང་གི་ཐོག་ལས་སྦེ་དཔེ་སྦེ་ཞུ་བ་ཅིན་ད་ཆབ་གསང་གནམ་མེད་ས་མེད་ཨེག་སེ་སི་བཱལ་མིན་ནུག་སྨོ། ད་ཨ་ལུ་མི་འདི་ཚུ་ལ་ལུ་ཅིག་ཝིལ་ཅེར་ནང་འགྱོ་རུང་ད་སིངཀ་འདི་ཚུ་ཡང་གནམ་མེད་ས་མེད་སྦེ་ལོ་སྦེ་མེད། ཆབ་གསང་འདི་ཚུ་ཡང་ཨ་ནི་བཟུམ་སྦེ་རེ་ལིང་འདི་ཚུ་ཨ་ནི་སྦེ་ཤེས་སུ་སྦེ་མེད། ད་ལ་ལུ་ཅིག་གིས་འདི་རེམཔ་རྐྱབ་སྟེ་ད་ནངས་པ་བིལ་ཌིང་ག་ཏེ་འབད་རུང་ད་སྨན་ཁང་ནང་རྐྱངམ་ཅིག་མེན་རེམཔ་རྐྱབ་སྟེ་འབད་རུང་ར་ཁོང་གིས་ཅིག་ཨ་ནི་སྦེ་གྲོགས་རམ་བྱེད་འབདཝ་ད་རེམཔ་གནམ་མེད་ས་མེད་མཐོ་ཡར་སྦེ་སི་ཊིཔ་སྦེ་རྐྱབ་བཏངམ་མས། དེ་དང་གཅིག་ཁར་སེམས་ནད་ཡོད་མི་གི་ཨ་ལུའི་ཕམ་ཚུ་གིས་སླབ་མིའི་ནང་ཁོང་སྡོད་སའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ཨ་ལུའི་ནད་གཞི་དང་བསྟུན་པའི་ཞབས་ཏོག་ཚུ་ཐོབ་མ་ཚུགས་མི་དེ་གིས་འཕྲལ་འཕྲལ་ར་ཁྲོམ་ཁའི་ས་གོ་ཚུ་ནང་ལུ་སྤོ་སྟེ་སྡོད་དགོཔ་ཐོནམ་མས་ཟེར་ཨིན་མས། ད་རུང་ཕམ་ཚུ་གིས་ཨ་ལུ་ཚུ་གྱལ་ནང་ཡུན་རིངམོ་སྦེ་སྒུག་སྡོད་མ་ཚུགས་རུང་འཕྲལ་འཕྲལ་ར་ཡུན་རིངམོ་སྦེ་སྒུག་སྡོད་དགོཔ་ཐོནམ་མས་ཟེར་བཤད་ཅི། ཏེ་ང་བཅས་ཨ་ལུ་ཚུ་སྨན་ཁང་ནང་འཁྱིད་འགྱོ་སྦེ་འབདཝ་ད་ལུ་ཏེ་གཞན་མི་གི་མིག་ཏོ་ཁར་བལྟ་འབདཝ་ད་ཏེ་ནོར་མཱལ་སྦེ་མཐོངམ་མས་པ། ཏེ་ཨ་ནི་འབདཝ་ད་ལུ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས་ནི། སྨན་ཁང་ནང་འགྱོ་འབདཝ་ད་ལའིན་ནང་སྡོད་དགོཔ་ཅིག་སྦེ་དེ་ལས་ཕར་རི་སེབ་ཤཱན་གྱིས་ཧ་མ་གོ། དེ་ལས་ང་བཅས་ཀྱིས་ཌའི་རེཀཊ་ཁོང་འབད་སར་སླབ་སྟེ་འབད་རུང་ར་ཁོང་ཚུ་གིས་ཧ་མི་གོ། ཨ་ལུ་ལེགས་ཤོམ་སྦེ་ར་འདུག། ལའིན་ནང་ར་བྱོན་ལའིན་ནང་ར་བྱོན་ཟེར་སླབ་མས་པ་ལགས། མིག་ཏོ་ལུ་ཐོ་ཕོག་མི་ཡོད་ལོ་གཟུགས་ཁ་ལུ་རྐངམ་ལགཔ་ཡོད་མི་འདི་ཚུ་ཁོང་གིས་ཨ་ནི་རྐྱངམ་ཅིག་དབང་པོ་སྐྱོན་ཅན་ཨིན་ཟེར་མནོཝ་མས་པ། སོ་ཨ་ནི་འབདཝ་ད་ལུ་ཕར་སར་བིསི་པོ་རོ་ཝའི་ཌར་ཚུ་ལུ་ག་ཅི་ལོ་ཨ་ནི་སྦྱོང་བརྡར་ཅིག་བྱིན་ཚུགས་པ་ཅིན་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་བཟུམ་གྱི་སྟབས་མ་བདེཝ་ཡོདཔ་ལས་ཕམ་ཚུ་གིས་གཞུང་གི་ཧོངས་ལས་ཁོང་གི་ཨ་ལུ་ཚུ་ལུ་དབང་པོ་སྐྱོན་ཅན་གྱི་ལག་ཁྱེར་བྱིན་པ་ཅིན་གྱལ་ནང་ཡུན་རིངམོ་སྦེ་སྒུག་དགོ་པའི་དཀའ་ངལ་འདི་སེལ་ཚུགས་ནི་མས་ཟེར་ཨིན་མས། ཏེ་མི་དམངས་གསོ་བའི་ལས་ཁུངས་འོག་གི་དབང་པོ་སྐྱོན་ཅན་སྔོན་འགོག་དང་བསྐྱར་གསོའི་ལས་རིམ་གྱིས་དེ་བཟུམ་གྱི་དཀའ་ངལ་ཚུ་ལུ་བལྟ་སྟེ་ད་ལས་ཕར་ལྷན་ཁག་གི་ཁ་ཐུག་ལས་ད་ལྟོ་ཡོད་པའི་གསོ་བའི་མཐུན་རྐྱེན་ཚུ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་དཔེར་ན་གཟིགས་སྒོ་དང་མིག་ལམ་གསང་སྤྱོད་དང་ནདཔ་སྡོད་སའི་ཁང་མིག་དེ་ལས་སྤྱིར་བཏང་གི་མཐུན་རྐྱེན་ཚུ་བརྟག་ཞིབ་འབད་ནི་ཨིན་ཟེར་ཨིན་མས། ལྷན་ཁག་གིས་བཀོད་མིའི་ནང་བརྟག་ཞིབ་འདི་ཡང་འབྲེལ་བ་ཡོད་མི་མི་སྡེ་ལས་ཚོགས་དང་ས་གནས་གཞུང་དེ་ལས་གསོ་བའི་མཁས་མཆོག་དང་གཞུང་གི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་མ་ཚད་དབང་པོ་སྐྱོན་ཅན་ཚུ་ལུ་ལག་ཁྱེར་བྱིན་ནི་གི་དོན་ལས་གསུང་གྲོས་ཚུ་གནང་བའི་བསྒང་ར་ཡོད་ཟེར་བཤད་ཅི། ཏེ་དབང་པོ་སྐྱོན་ཅན་གྱི་རྒྱལ་ཡོངས་སྲིད་བྱུས་2019ཅན་མའི་དོན་ཚན་8.1ནང་གསོ་བའི་ལྷན་ཁག་གིས་དབང་པོ་སྐྱོན་ཅན་ཚུ་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་སོ་ནམ་གྱི་ལཱ་འབད་མི་ཚུ་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་ཚུ་ལས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། དེ་ཡང་དྭགས་ལ་རྒེད་འོག་ཡ་སྒང་ལུ་སྦེ་ལས་འགུལ་གོ་རིམ་གསུམ་པ་མཇུག་བསྡུ་བའི་སྐབས་བཤད་དེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་མིའི་ལས་འགུལ་དེ་ཡང་གཞེས་ཧིང་ལས་འགོ་བཙུགས་ཡོདཔ་ཨིན་མས། དུས་ཅི་ལས་འགུལ་གོ་རིམ་གསུམ་པའི་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གཉིས་དེ་ཅིག་བཙུགས་ཚར་ཏེ་ཡོདཔ་ད་དེ་ཡང་ས་ཆའི་གནས་སྟངས་དང་བསྟུན་ཨལ་མོནཌ་དང་སྟར་གོ་པི་ཀན་ནཊ་དང་ཨེ་པཱལ་དེ་ལས་ཀི་ཝི་དང་ཨམ་ཅུ་ཀུ་ལི་ཚལ་ལུ་དང་ལེ་མོན་དེ་ལས་གུ་ལི་དང་ཨ་གར་ཤིང་ཚུ་བཙུགས་ཡོདཔ་ཨིན་མས། ཏེ་ཧེ་མའི་ལས་འགུལ་གྱི་གོ་རིམ་ནང་གྲལ་ཁར་གཏོགས་མི་ཚུ་གིས་ལས་འགུལ་འདི་ལུ་དགའ་ཚོར་ཚུ་བཤད་ཡོདཔ་ཨིན། དུས་ཅི་གི་ལོ་གསུམ་ལངམ་ཅིག་ལགས། ཏེ་ད་ལྟོ་འདི་འགོ་དང་པ་བཏབ་ཅི་མངམ་སྦེ་ར་མི་བཏབ་པས་ལགས། ཨ་ནི་མི་སེར་ཁོང་ར་གིས་འདི་ཨ་ཙི་རེ་འདི་ཟ་ནི་ལངམ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཤིང་གི་ལྕངམ་འདི་ཚུ་ཨ་ནི་བཟུམ་འབད་བ་ཅིན་འདི་ད་འོང་འབབ་འདི་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ ཏེ་ད་ཧེ་མ་ཁུར་ཆ་འབག་སྟེ་གིས་ཡར་དང་མར་རོགས་ཀྱིས་རྡོ་འབག་བསྐྱལ་བཟའ་དགོ་པས། ཏེ་ད་ལྟོ་ལཱ་འདི་སྦེ་ཏེ་རང་གི་ལས་ར་བཙོང་བཟའ་ནི་ཡོད་པ་ཅིན་ཨ་ཙི་ཙི་གནམ་མེད་ས་མེད་ར་ཕན་ཐོགས་པས་ཟེར་ཞུ་ནི། ཤིང་འབྲས་ཀྱི་ལྕངམ་བཙུགས་ཞིནམ་ལས་ལོ་གསུམ་པམ་འདི་ནང་ལུ་ཏེ་རྡོག་མ་བཏགས་ཞིནམ་ལས་ཕན་ཐོགས་ནི་གི་འགོ་བཙུགས་པས་ཟེར་ཞུ་ནི། ང་བཅས་ད་ལྟོ་གནས་ཚུལ་འདི་ཚུ་བསྡུ་ལེན་འབད་འབདཝ་ད་ལུ་ཏེ་ལན་ཐེངས་དང་པ་གི་ནང་ལུ་ཐེངས་དང་པ་གི་ནང་ལུ་བཙུགས་མི་གི་ས་ཡ་གཅིག་འདི་གིས་རྡོག་མ་བཏགས་ཏེ་གིས་སྦེ་མི་སེར་འདི་ཚུ་ཕན་ཐོགས་པ་གིས་མ་ཚད་ཏེ་ང་བཅས་ར་གི་ཚོང་ཁང་ནང་ལས་ཕར་ཡང་ཏེ་ཁྲོམ་ཁ་ལས་ཕར་ཡང་ཚོང་བཙོང་སྟེ་གིས་སྦེ་ཤིང་འབྲས་བཙོང་སྟེ་གིས་སྦེ་ཕན་ཐོགས་ཏེ་ཡོད་ཟེར་ཞུ་ནི། སོ་ནམ་དང་སྒོ་ནོར་བློན་པོ་གི་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་ལས་གསོལ་རས་སྦེ་གནང་ཡོདཔ་ད་འདི་ལེགས་ཤོམ་སྦེ་ལཱ་བཀོལ་ནི་འདི་མི་སེར་ཚུ་གི་འགན་ཁུར་ཨིན་ཟེར་གསུངས་ཡི། ཏེ་ཤིང་གི་ལྕངམ་རིན་མེད་སྟོང་པ་སྦེ་གནང་། དེ་གིས་ཡང་མ་ཚད་ང་བཅས་ར་ནཱ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ་བདེ་སྲུངཔ་ཨིན་པས། བདེ་སྲུང་གི་ལས་འགུལ་གྱི་ཏེ་བདེ་སྲུངཔ་ཏེ་ང་བཅས་ར་སྒོ་འབྱེད་ཀྱིས་དབུ་གཙོས་པའི་གི་བདེ་སྲུངཔ་རོགས་ཕྱག་ལཱ་གནང་མི་ཏེ་ན་གཞོན་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ང་བཅས་ར་མི་སེར་ལུ་རྒྱབ་སྐྱོར་འབད་གེ་ཟེར་ཏེ་འདུན་བཟང་འདི་ཐོན་ནུག། ཏེ་ཁོང་ར་གི་ཁ་ཐུག་ལས་ཤིང་གི་ལྕངམ་ཏེ་ཕར་བཙུགས་ནི་ལས་འགོ་བཟུང་ག་ར་ཁོང་གིས་ཆ་རོགས་འབད་འབདཝ་ད་ལུ་ང་བཅས་མི་སེར་གྱི་ཁ་ཐུག་ལས་སྣང་མེད་སྦེ་བཀོ་མ་བཞག་ཟེར་ཞུ་ནི་ལགས། ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གནང་ཟེར། ལས་འགུལ་གོ་རིམ་གསུམ་པའི་ནང་ལཱ་ཚུ་བདེ་སྲུངཔ་1600ལྷགཔ་ཅིག་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྫོང་ཁག་ལེ་ཤ་ཅིག་ནང་ཧ་ཛ་གི་ལཱ་འབད་མི་ཚུ་དུས་ཅི་ཧ་ཛ་གི་རྡོག་མ་ལེགས་ཤོམ་སྦེ་བཏགས་པའི་རེ་ཆེ་བསྐྱེད་དེ་ཡོདཔ་ཨིན་མས། དེ་ཡང་གངས་རི་ཧ་ཛ་ལས་འགུལ་གྱིས་ཧ་ཛ་གི་ཐོན་ཤུགས་ཡར་དྲག་བཏང་ནི་དང་གནམ་གཤིས་དང་མཐུན་པའི་གི་ཧ་ཛ་ཤིང་འཐུ་ནི་གི་ལས་རིམ་འདི་འབདཝ་འབད་ས་ཡོད་ནི་དེ་གིས་ཨིན་མས། ཏེ་རྒྱལ་ཁབ་ནང་འཁོད་ལུ་གནམ་གཤིས་དང་མཐུན་པའི་གི་ཧ་ཛ་ཤིང་འཐུ་ནི་གི་ལས་རིམ་འདི་དུས་ཅི་འགོ་བཙུགས་ནུག། ཏེ་ད་ལྟོ་ཚུན་ཚོད་ཏེ་ད་ལྟོ་གི་གནས་ཚུལ་ནང་ལུ་ཡང་ལོ་ལེ་ཤ་ཅིག་གི་རིང་ལུ་ཧ་ཛ་གི་ཐོན་ཤུགས་ལེགས་ཤོམ་འོང་པའི་རེ་བ་བསྐྱེད་དེ་སྦེ་ལཱ་རྩ་འགེངས་འབད་མི་ལ་ལུ་ཅིག་གིས་གྲུབ་འབྲས་བཏོན་ཡོད་མི་གི་སྐོར་ལས་སྙན་ཞུ་བསྡུ་ཡོད་མི་འདི་ཕུལ་གེ། སྐྱེས་ལོ་53ལང་མི་ནར་བྷ་དུར་མོང་སྒར་གྱིས་སྤྱི་ལོ་2013ལས་བུམ་ཐང་ལུ་ཧ་ཛ་གི་ལཱ་འབད་ནི་འགོ་བཙུགས་ནུག། ཏེ་ཁོ་གིས་སླབ་མིའི་ནང་ཧ་ཛ་གི་ཤིང་ཚུ་ལོ་གསུམ་གྱི་རྒྱབ་ལས་རྡོག་མ་བཏགས་ནི་འགོ་བཙུགས་ཡོད་པའི་ཁར་ཤིང་འཐུ་ནི་གི་ལས་རིམ་འདི་འགོ་བཙུགས་པའི་ཤུལ་ཐོན་ཤུགས་འདི་ལེ་ཤ་གིས་ར་ཡར་སེང་སོང་ཡི་ཟེར་བཤད་ཅི། ད་ད་ལྟོ་འབདཝ་ད་ལུ་ད་ངེ་གི་ཧེ་ཛལ་ནཊ་གི་འོང་འབབ་མ་ཐོནམ་ཚུན་ཚོད་སི་ཊོ་བེ་རི་གིས་སྦེ་ཀ་བར་འབད་དོ་ལགས། ངེ་གི་སི་ཊོ་བེ་རི་ཀ་བར་འབད་ཨལ་ཊར་ནེ་ཊིབ་ཨ་ནི་སྦེ་བཏོན་དོ་ལགས། ཨ་ནི་འབད་བའི་སྒང་ལས་ད་ཧེ་ཛལ་ནཊ་འདི་ཧེ་མ་ཕོཝ་མ་བཟའ་རྡོག་མ་མ་བཏགས་ཚུན་ཚོད་ང་སི་ཊོ་བེ་རི་གིས་སྦེ་ཀ་བར་འབད་སྦེ་ལེགས་ཤོམ་སྦེ་སྡོད་ཡི་ལགས། ང་ལུ་པོརོབ་ལེམ་མེད་ལགས། ད་ལྟོ་ཚུན་ཚོད། དེ་ལས་ད་འབདན་ཧེ་ཛལ་ནཊ་གིས་འགོ་བཙུགས་ཡི་སྨོ་ཤིག་ལགས། ཨ་ནི་འབད་བའི་སྒང་ལས་ད་ཧེང་སྐལ་པོརོབ་ལེམ་མི་ཐོན་ནི་མས་ལགས། དེ་བཟུམ་སྦེ་བཀྲ་ཤིས་གཡང་རྩེ་ལུ་སྐྱེས་ལོ་43ལང་མི་ཀརྨ་བཟང་མོ་གིས་ཡང་མོ་རའི་ས་གཞི་ཨེ་ཀར་2ནང་ཧ་ཛ་གི་ལཱ་འབད་ནིའི་དོན་ལུ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་འགྲོ་སོང་བཏང་ནུག། ཏེ་མོ་གིས་འགྲོ་སོང་སྦོམ་སྦེ་བཏང་སྟེ་ར་འབད་རུང་ལོ་གཅིག་བ་ལོ་གཅིག་ཐོན་ཤུགས་ཡར་སེང་འགྱོ་བའི་རེ་བ་བསྐྱེད་དེ་ལཱ་འབད་བའི་ཤུལ་ད་རེས་མོ་གིས་ཧ་ཛ་མང་ཤོས་ཅིག་ར་གཞན་མི་ཧ་ཛ་ཤིང་དང་གཅིག་ཁར་འཐུ་ཚར་ཏེ་ཡོདཔ་སྦེ་བཤད་ཅི། མ་པ་ཤིང་འབྲས་ཀྱི་རིགས་དེ་འབདཝ་ད་བཙུགས་ནི་འདི་ཨ་ནི་བཙུགས་ནི་འདི་ལེ་ཤ་ར་འདུག། འདུག་ནི་འདི་དེ་འབདཝ་ད་ཨ་ནི་ཤིང་གཞན་འདི་ག་དེམ་ཅིག་བཙུགས་ཏེ་ར་འབད་རུང་དེ་ལས་རང་གིས་ཚོང་ར་ཅིག་འཐབ་མ་ཚུགས་པ་ཅིན་ཏེ་ཨ་ནི་གིས་རུལ་འགྱོ་ནི་ཨ་ནི་ཉེན་ཁ་འདུག། དེ་ལས་ཧ་ཛ་བཙུགས་དགོ་མི་འདི་དོན་དག་ར་ག་ཅི་སྨོ་ཟེར་བ་ཅིན་ད་ཁོ་ལུ་རུལ་ནི་མིན་འདུག། དེ་ལས་བཙོང་མ་ཚུགས་པའི་གི་ཨ་ནི་མིན་འདུག་པ། དེ་རུང་ག་དེམ་ཅིག་རྡོག་མ་བཏགས་རུང་ཀམ་པ་ནི་གིས་ལེནམ་མས་པ། ཏེ་ཨ་ནི་འབད་ནི་འདི་གིས་ཏེ་ང་སྤྲོ་བ་སྐྱེདཔ་ར་ཨ་ནི་སྦེ་སྐྱེད་དོ་ཟེར་ཞུ་ནི་ལགས། དེ་ལས་ཐིམ་ཕུག་ལྕང་རྟ་སྒང་ལུ་ཧ་ཛ་གི་ལཱ་འབད་མི་ཟླ་བ་གིས་ཐོན་ཤུགས་ལེགས་ཤོམ་འོང་པའི་རེ་བ་བསྐྱེད་དེ་ལཱ་འབད་ཡི་ཟེར་མས། དེ་འབདཝ་ལས་ན་ཧིང་ཁོ་གིས་ཧ་ཛ་གི་རྡོག་མ་ཀེ་ཇི་100བསྡུ་སྟེ་ཀེ་ཇི་གང་ལུ་དངུལ་ཀྲམ་100རེ་སྦེ་བཙོང་ནུག། ཏེ་བཀྲ་ཤིས་གཡང་རྩེ་གངས་རི་ཧ་ཛ་ལས་འགུལ་ནང་རྒྱ་སྐྱེད་འགོ་དཔོན་ཉི་མ་རྒྱལ་མཚན་གྱིས་རྫོང་ཁག་འདི་ནང་ལས་འགུལ་གྱི་ལཱ་འབད་དེ་ད་རེས་འབདཝ་ད་ལོ་གཉིས་ལང་དོ་ཡོདཔ་ཨིནམ་ད་ཁོ་གིས་སླབ་མིའི་ནང་ད་རེས་འབད་བའི་སྒང་ལས་ཤིང་ཚུ་རྡོག་མ་བཏགས་ནི་འགོ་བཙུགས་ཡི་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ད་མི་སེར་ཚུ་གིས་ཏེ་རྡོག་མ་མ་བཏགས་ནི་འདི་གིས་ཏེ་སེམས་ཤུགས་མ་ཐོབ་པར་སྦེ་ཏེ་དེ་སྦེ་འདུག་ཟེར། ད་ང་ར་ནཱ་འོང་ཞིནམ་ལས་ཏེ་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་འབད། ཏེ་ཧེ་མ་གི་ཐོན་ཁུངས་ནང་ལས་དུས་ཅི་གི་ཐོན་ཁུངས་འདི་ལོག་ལྟབ་སྦེ་ར་ཏེ་ཨ་ནི་སྦེ་ཡོདཔ་ཨིན་ཟེར་ལགས། ཏེ་ད་ལྟོ་གི་ད་ནཱ་ལྡུམ་ར་ནང་ལུ་གཟིགས་འགྱོ་ཅིག་འབད་བ་ཅིན་ཏེ་ཧེ་མ་རྡོག་མ་ཀེ་ཇི་1ཡང་མ་བཙོང་ལགས། ཏེ་དུས་ཅི་འབད་བ་ཅིན་ཏེ་ཀེ་ཇི་200དང་300གི་སྦུག་ནང་ལུ་ཐོན་ཚུགས་ནི་གི་ཏེ་དེ་སྦེ་དམིགས་པ་བསྐྱེད་དེ་ཡོད་ཟེར་ཞུ་དོ་ལགས། ཏེ་ན་ཧིང་བཀྲ་ཤིས་གཡང་རྩེ་ལས་ཧ་ཛ་གི་རྡོག་མ་ཀེ་ཇི་900ལྷགཔ་ཅིག་བསྡུ་ཡི་ཟེར་ཨིནམ་ད་དུས་ཅི་ཀེ་ཇི་2000དེ་ཅིག་གི་རྩིས་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འདི་དང་གཅིག་ཁར་ད་རེས་རྫོང་ཁག་18ནང་རྒྱ་སྐྱེད་འགོ་དཔོན་རེ་ཡོདཔ་ལས་མི་ཚུ་གིས་ཧ་ཛ་གི་ཤིང་ཚུ་ལེགས་ཤོམ་སྦེ་བདག་འཛིན་འཐབ་ནི་འགོ་བཙུགས་ཡོད་པའི་ཁར་ལྕངམ་གསརཔ་ཚུ་ཡང་ཐོན་ཡི་ཟེར་བཤད་ཅི། ཏེ་གངས་རི་ཧ་ཛ་ལས་འགུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་ར་འབད་རུང་དུས་ཅི་ཤིང་འཐུ་ནི་གི་ལས་རིམ་འདི་གི་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་ཡོདཔ་ལས་ད་ལས་ཕར་ལས་རིམ་འདི་ལོ་གསུམ་གྱི་རིང་འཕྲོ་མཐུད་དེ་ར་འབད་ནི་ཟེར་ཨིན་མས། Some of the orchards were still a little bit ཧ་ཛེལ་ཤིང་གི་ལྡུམ་ར་ལ་ལུ་ཅིག་ཤིང་འཐུ་ནི་གི་དོན་ལས་ཕོཝ་རྒྱགས་མ་ཚུགས་པར་ཡོད་མི་ཚུ་སང་ཕོད་འབད་ནི་སྦེ་ཡོད། ཁོང་ལུ་ང་བཅས་ཀྱིས་གྲུབ་འབྲས་བཏོན་ཏེ་སྦེ་ལཱ་འབད་ནི་ལུ་བློ་སྟོབས་བསྐྱེད་བཅུག་ནི་ཨིནམ་ད་ང་བཅས་ཀྱི་ཁ་ཐུག་ལས་ལས་རིམ་འདི་ད་ལས་ཕར་ཡང་འཕྲོ་མཐུད་དེ་ར་འབད་ནི་ཨིན། And will join the program in the coming year. ད་རུང་ཁོ་གིས་སླབ་མི་ནང་ཐོན་ཤུགས་འདི་ལོ་གཅིག་བ་ལོ་གཅིག་དྲག་པས་ཟེར་བཤད་ཅི། དེ་ཡང་ཁོང་གི་ཁ་ཐུག་ལས་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་ཧ་གོ་སྟེ་ལཱ་འབད་ནི་འདི་གིས་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་ཤིང་མ་ཤི་བར་ཕོཝ་རྒྱགས་མི་འདི་ལེ་ཤ་གིས་དྲག་པས་ཟེར་མས། དེ་བཟུམ་སྦེ་ཧ་ཛེལ་གྱི་ལཱ་འབད་མི་ཚུ་གིས་ཡང་ཤིང་འཐུ་ནི་གི་ལས་རིམ་འདི་ལུ་གཙོ་བོ་བཏོན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་གངས་རི་ཧ་ཛེལ་ལས་འགུལ་གྱིས་དུས་ཅི་རྒྱལ་ཁབ་ནང་འཁོད་ལས་ཧ་ཛེལ་གྱི་རྡོག་མ་ཊཱོན་30་དེ་ཅིག་བསྡུ་ཚུགས་པའི་རེ་བ་ཡོདཔ་ད་ཧ་ཛེལ་གྱི་རྡོག་མ་ཚུ་ཡང་ཨོསི་ཊེ་ལི་ཡ་གིས་མ་དོ་བར་གཞན་མི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དི་པི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་མར་ཚ་ལ་རྒེད་འོག་ལྟེ་བའི་ལམ་འདི་བཅོ་ཁ་རྐྱབ་དགོཔ་ཁག་ཆེཝ་སྦེ་ར་ཡོདཔ་ལས་རྫོང་ཁག་འདི་ནང་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ལམ་རྩི་ནག་བཏང་ནི་འདི་དུས་ཅི་གི་འཆར་གཞི་ནང་ལུ་གཙོ་རིམ་ཅིག་སྦེ་བཙུགས་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་སྦེ་རྩི་ནག་ཚུ་སྤོ་འགྱོ་སྟེ་ཡོདཔ་མ་ཚད་ཐེམ་ཐེ་ཁ་ལས་ཕར་ཆུ་འཁྱིལ་ཏེ་ཡོདཔ་སྦེ་མཐོངམ་ཨིན་མས། དེ་འབདཝ་ལས་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཀི་ལོ་མི་ཊར་13་འབད་མི་མར་ཚ་ལ་རྒེད་འོག་ལྟེ་བའི་ལམ་འདི་སྤྱི་ལོ་2016་ལུ་རྩི་ནག་བཏང་ཡོད་རུང་དེ་གི་ཤུལ་ལས་བཅོ་ཁ་སྦོམ་སྦེ་མ་རྐྱབ་མི་ལུ་བརྟེན་གནས་སྟངས་སྐྱོ་སུ་ཐལ་ཏེ་ར་ཡོདཔ་ཨིན་མས། ད་རེས་ལམ་གྱི་ས་གོ་ལེ་ཤ་ཅིག་ནང་ཧོ་ཀ་ཚུ་འཐེན་ཏེ་འདུག། མི་ཚུ་གིས་སླབ་མི་ནང་ལམ་བདའ་སྟེ་སྙོམས་ཏོག་ཏོ་མེད་མི་དང་ཧོ་ཀ་འཐེན་མི་དེ་ལས་གནམ་བྱཱར་ས་རུད་འཐེན་མི་དེ་གིས་ལམ་དེ་ཁ་ལས་འགྱོཝ་ད་སྟབས་མ་བདེ་བའི་ཁར་ཉེན་ཁ་ཡང་འདུག་ཟེར་བཤད་ཅི། प्रब्लम त पुरै छ, अब भनौँ यहाँदेखि अब नानीहरू भेट्नु जानुपर्छ ल। ལམ་འདི་ལེགས་ཤོམ་མེད། ང་བཅས་མར་ཚ་ལ་གི་སློབ་གྲྭ་ནང་ཡོད་མི་ཨ་ལུ་ཚུ་ཕྱད་པར་འགྱོཝ་ད་ལཱ་ཁག་བཏངམ་མས། ལམ་འདི་རྩི་ནག་བཏང་ད་པ་ཅིན་སྟབས་བདེ་ནི་མས། राम्रो भइदिए त राम्रो हुन्थ्यो भन्ने यो आशा छ। འགོ་མ་ཨ་ནི་ལ་ཨོ་ཊོ་བེ་ལེཀ་ཊོབ་ཕི་ལི་གང་ག་ད། ཧེ་མ་ལམ་འདི་ཁ་ལས་རྩི་ནག་ཡོདཔ་ད་དུས་ཚོད་གང་མི་འགོར། ཨིན་རུང་ད་རེས་སྣུམ་འཁོར་བོ་ལེ་རོ་ཚུ་འབད་རུང་དུས་ཡུན་ཆུ་ཚོད་1་ལྷགཔ་ཅིག་འགོརཝ་མས། ཏེ་སྣུམ་འཁོར་ཆུང་ཀུ་ཨལ་ཊོ་བཟུམ་ཚུ་ལཱ་ཁག་ར་བཏངམ་མས། ལམ་ལེགས་ཤོམ་མེདཔ་ལས་ནཝ་ཚཝ་རེ་བྱུངམ་ད་ནདཔ་སྒལ་པར་འབག་སྟེ་འགྱོ་དགོཔ་ལས་ལཱ་ཁག་འདུག། ཏེ་ནདཔ་ཚུ་ལམ་བར་ན་ར་གྱོངས་པའི་གནས་སྟངས་ཡང་ཐོན་ཡི། ནཱ་ལུ་ཡོད་པའི་གསོ་བའི་ལྟེ་བ་ཚུ་ནང་ནད་པའི་སྣུམ་འཁོར་མེདཔ་ལས་ནདཔ་ཚུ་སྣུམ་འཁོར་བོ་ལེ་རོ་ནང་འབག་དགོ། ལམ་འདི་བདའ་སྟེ་སྣུམ་འཁོར་ལེ་ཤ་ར་རྒྱུག་ཨིན། གོམ་དར་རྒེད་འོག་ནང་འགྱོ་མི་ཚུ་གིས་ཡང་ལམ་འདི་ལག་ལེན་འཐབ་ཨིན། ཏེ་ལམ་བདའ་ཧོ་ཀ་གིས་གང་སྟེ་ཡོདཔ་ལས་གཡུས་ཁའི་མི་དང་སྣུམ་འཁོར་གྱི་དེད་གཡོགཔ་ཚུ་ལཱ་ཁག་བཏངམ་མས། ཏེ་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་པ་ཅིན་སྟབས་བདེ་ནི་མས། བསམ་གྲུབ་ལྗོངས་མཁར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་ལམ་འདི་རྩི་ནག་བཏང་ནི་ལཱ་འགོ་ཡོདཔ་ད་དེ་གི་ལཱ་ཚུ་ཡང་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ནི་སྦེ་ཨིན་མས། མར་ཚ་ལ་རྒེད་འོག་ནང་མི་རློབས་སྟོང་ཕྲག་ལྔ་ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་ཚུ་ཞུ་བའི་བསྒང་ར་ཡོད། ད་རྩེད་རིགས་ཀྱི་གནས་ཚུལ་ནང་ལུ་བལ་པོ་ལུ་སྦེ་ཁ་ཙ་ལས་འགོ་བཙུགས་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་20་མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་དེ་ད་རེས་འབྲུག་པའི་གི་སྡེ་ཚན་དེ་རྒྱ་གར་གྱི་སྡེ་ཚན་ལས་ཕམ་སོཔ་ཨིན་མས། དེ་ཡང་རྒྱ་གར་གྱིས་གོལ་1་བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གོལ་1་ར་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་དེ་སྡེ་ཚན་ཁ་པའི་ནང་ལུ་རྒྱ་གར་དང་མཱལ་དིབསི་གི་སྡེ་ཚན་དང་གཅིག་ཁར་ཚུད་དེ་ཡོདཔ་ད་འབྲུག་པའི་སྡེ་ཚན་གྱི་ཤུལ་མ་གི་རྩེད་འགྲན་དེ་གནངས་ཚེ་མཱལ་དིབསི་དང་གཅིག་ཁར་རྩེད་ནི་ཨིན་མས། ཏེ་སྡེ་ཚན་ཀ་པའི་ནང་ལུ་བལ་པོ་དང་བང་ལ་དེཤ་དེ་ལས་སྲི་ལང་ཀ་གི་སྡེ་ཚན་ཚུ་ཚུད་དེ་འདུག། རྩེད་འགྲན་གྱི་སྐབས་ལུ་སྡེ་ཚན་རེ་གི་དབྱེ་ཁག་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་མཐའ་དཔྱད་འགྲན་བསྡུར་འོག་མའི་ནང་གོ་སྐབས་ཐོབ་ནི་ཨིན་མས། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་སྤ་རོ་འོག་ཕྱོགས་ཀྱི་རྩེད་ཐང་ནང་སྦེ་སྤ་རོ་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་རྩེད་ཡོདཔ་ཨིན། དེ་སྒང་སྤ་རོ་ཨེཕ་སི་གིས་གོལ་5་བཙུགས་ཏེ་རྒྱལ་ཡོདཔ་ད་བསྟན་སྲུང་ཨེཕ་སི་གིས་གོལ་1་ལས་བརྒལ་བཙུགས་མ་ཚུགས་པས། ཏེ་ཤུལ་མའི་གི་རྩེད་འགྲན་འདི་གནངས་ཚེ་ཕུན་ཚོགས་གླིང་གི་རྩེད་ཐང་ནང་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་རྩི་རང་ཨེཕ་སི་གི་བར་ན་རྩེད་ནི་ལས་རིམ་འདུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལག་ཏུ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ ལི་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ནང་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། རྒྱལ་ཁབ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་པའི་གསོ་བའི་ལྟེ་བ་བརྒྱ་ཆ་14ལྷགཔ་ཅིག་ལས་མེདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ནུབ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གཟིགས་གནང་། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་གཡོག་འཇམ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་འཇམ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761-25དང་77487283དེ་ལས་1797-0936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ཝེ་སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ཝེ། ཁོ་ར་ག་བྱོན་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཅིག་ནང་ལུ་བརྡ་དོན་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་ཏེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། བསམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་500000མས། གཉིས་པ་གི་དོན་ལུ་300000། གསུམ་པ་གི་ནང་ལུ་200000མས། དེ་བཟུམ་སྦེ་ར་ད་རུང་རང་ཅག་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་ བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་ར། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138168དང་17682164། དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་དེ་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་དེ་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་དེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་དེ་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསན་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གི་སྦེ་ཏེ་ང་བཅས་འབོ་གནང་སྟེ་གི་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་དང་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པར་བདེ་ལེགས་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨེ་ཤེ་ཡ་རྣམ་རྒྱལ་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གི་སྦེ་ཏེ་ཕྱག་ཕྱིད་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདེབས་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གི་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གི་སྦེ་ཏེ་ང་བཅས་ཕར་ལུ་ ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འབད་ཡི་ཟེར་ཞུ་ནི། ཏེ་འདི་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDP ཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ང་བཅས་རྒྱ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཞུ་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོག་ཅི་ལོག་ཅི་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁར་ལས་ཏེ་ད་བཙུགས་ཏེ་ང་བཅས་ཀྱི་རྩ་ཁྲིམས་ཀྱི་བཙུགས་ཏེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཁོང་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཁོང་ལས་ཐབས་ཤེས་བཏོན་ཏེ་གི་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཁོང་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་བཞིན་དུ་གི་སྦེ་དེ་སྦེ་དེ་ལས་ང་བཅས་རྒྱ་མི་ཚོགས་སྡེ་ཁ་ཐུག་ལས་སྦེ་ཏེ་བར་བར་ལུ་འདི་ང་བཅས་འགོ་འདྲེན་འཐབ་སྟེ་གི་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙོ་དེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཁོང་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་བཞིན་དུ་གི་སྦེ་ཏེ་ང་བཅས་ཁྲིམས་སྲུང་དགའ་བདེ་གི་ཁ་ཐུག་ལས་དྲང་ཁྲིམས་ཕན་བདེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱ་མི་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ཧན་ཏེ་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་ཡར་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་ཡང་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གི་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་ད་རུང་ར་འབད་དེ་གི་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་རྒྱ་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་བཏུབ་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་ཡང་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་གུ་གསུང་གྲོས་མ་བཏུབ་བཏུབ་སྦེ་གནང་སྦེ་ཏེ་འདི་རྒྱ་མིའི་ཐོབ་དབང་གི་ཡོད་མི་གི་ཏེ་ཉེས་འཛུགས་ཅན་འདི་ནང་ལུ་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་དེ་གི་སྦེ་ཡང་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་རྒྱ་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་རུང་ཁོང་གི་ཁ་ཐུག་ལས་ཏེ་ཡང་ཁོང་གིས་ཁྲིམས་དང་འཁྲིལ་ཏེ་གི་སྦེ་ཨིན་ཟེར་དེ་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་དེ་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་དེ་ཚུ་ཕར་ཏེ་མཇུག་བསྡུ་སྟེ་གི་སྦེ་རྩ་ལས་མེན་ལགས། ཏེ་ང་དེ་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་འདི་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་འབད་བ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་ང་ར་གིས་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་བཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་འགྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་ཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གི་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གི་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གི་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དྲི་ཚད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གི་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་དུས་ཡུན་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར། ཟད་འགྲོ་ཡང་བཏང་མི་དགོ་པར་ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར། འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་ཅིག་ཨ་ནི་ཨིན་ལགས། ཏེ་ཅིག་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་རིས་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོག་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག། ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གི་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོག་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར། ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གི་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་ཞིནམ་ད་རེས་ཞབས་ཏོག་ཚུ་ཕུལ་ཏེ་གི་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་དང་པ་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཆེ་བ་འོང་སྦེ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཆེ་བ་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱི་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཕྱེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཕྱེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུང་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཞུ་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བསྐོ་བཞག་འབད་སྦེ་ཁོང་གི་རྩོད་གཞི་འདི་ཕྱེ་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གིས་ད་རྩོད་གཞི་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩོད་གཞི་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཞུ་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཞུ་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩོད་གཞི་ཁྲིམས་ཀྱི་འདུན་ས་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ཏེ་ཚུ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་བྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ཁྲིམས་ཀྱི་ཏེ་ཚུ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ན་ངོ་ཚབ་ཁོང་གི་རྒྱབ་མི་བཙུགས་ཞིནམ་ན་སྦེ་ཁོང་གི་རྩོད་གཞི་དེ་ཕྱེ་སྦེ་འགྱོ་བའི་སྐབས་ལུ་ཁོང་གི་དང་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་དེ་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་དེ་ཚུ་ཏེ་ངོ་ཚབ་དེ་གིས་སྦེ་རྒྱབ་མི་དེ་གིས་སྦེ་ཕྱེ་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་བསྐོ་བཞག་འབད་འབད་སྦེ་རྩོད་གཞི་ཕྱེ་མི་གི་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོག་སྟེ་འབད་ཟེར་ཞུ་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩོད་གཞི་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་དེ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་ཚོགས་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་རྒྱབ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ནི་ལས་ད་ལྟོ་ཐད་ཀར་དུ་ནཱ་གིས་ཏེ་ལན་འདི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་རྒྱབ་མི་གི་ཐོ་བཀོད་གནང་མི་འདི་ཚུ་གིས་ཏེ་ད་རྩོད་གཞི་འདི་ཏེ་ང་བཅས་ར་གི་རྩོད་གཞི་གཙོ་བོ་འདི་ཚུ་གིས་ཏེ་ཁོང་རྒྱབ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་རྒྱབ་མི་སྦེ་ཏེ་ལེན་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་ད་གླ་ནི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་རྒྱབ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་སྦེ་འདི་གིས་སྦེ་ཏེ་རིམ་པ་གསུམ་དེ་ཅིག་སྦེ་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་རྒྱབ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱིས་ཨ་ནི་གི་རྩོད་རྙོག་སེལ་སོང་བ་གི་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་ཚུ་ག་དེ་དྲག་དྲག་མར་ཕབ་དགོ། ཏེ་རྒྱབ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་སྐད་ད་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ ཏེ་དེ་ལས་རྒྱ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་སླབ་ཨིན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་ཞུ་ཅི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་མས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོག་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་བཏུབ་བཏུབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ཚུར་བཅུ་གཉིས་ཚུ་ང་བཅས་ཡར་ཏེ་ཌི་སི་ཏེ་ཚོགས་པ་ལུ་ཏེ་ཁོང་གིས་འདི་ཤོང་བཙུགས་ཏེ་གིས་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་རྒྱ་མི་གི་ལག་ཁྱེར་འདི་མ་པ་ལས་ར་ཏེ་ཆ་མཉམ་སྦེ་འབད་དེ་གིས་ང་ཁྱད་མེད་བཏང་སྟེ་ཡོད་ཟེར་ཞུ་ནི་ལགས་གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་ཐ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་པ་འདུག་ལགས། མར་ལུ་ལགས་ཨ་ནི་ཏེ་ད་ཤོག་གུ་རེ་བྲིས་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚད་མེད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ནི་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉིན་རྒྱབ་ཏེ་ཤ་ཤ་བ་ར་ཏེ་བཀལ་ཏེ་གིས་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་རྒྱལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། རྒྱབ་མི་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་འབདཝ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་ད་དྲི་བ་ནི་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས་ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གིས་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི་དེ་འབད་དགོ་མི་དེ་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་དེ་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གིས་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གིས་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ཏེ་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གིས་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་སྟོང་ཕྲག་གསུམ་ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་སྤྱིའི་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གིས་སྦེ་ཐིག་སྤྲད་དེ་གིས་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གིས་སྦེ་ཏེ་ནང་འགྲིག་འདི་ཚུ་འབདཝ་ཏེ་ཁོང་གིས་འབད་ཚུགས་པས། ཏེ་དེ་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་ཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གིས་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གིས་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར་ ཏེ་གཉིས་པ་འདི་རྩ་བ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལེ་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་ཆས་ཟེར་འཕྲིན་ཆས་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩེ་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་ཅིག་ང་བཅས་ཀྱིས་ནང་འགྲིག་ཆ་ཤས་ཅིག་ཟེར་འབད་ནི་ཨིན་ལགས། ད་དཔེ་འབད་བ་ཅིན་ངན་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་གཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རོགས་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒས་ཤིང་རྒསཔ་སྦེ་ནཱ་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་སྙན་སེང་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོ་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག། ལགས། ཨ་ནི་གཉིས་གསུང་གནང་ཟེར། ལགས། ད་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་འདྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་ངག་བརྗོད་རེ་ལེན་པའི་གི་སྐབས་ལུ་འདི་ཚུ་བྲི་ནི་གི་ནང་ལུ་ཆ་རོགས་འབད་མི་འདི་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འབྲེལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་བ་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མ་དགོ་པར་རྒྱབ་མི་ཅིག་བསྐོ་བཞག་འབད་ཞིནམ་ལས་དེ་སྦེ་འགྱོ་མི་འདི་ལུ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འབྲེལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འབྲེལ་གྱི་བསླབ་བྱ་དེ་ལས་ཁྲིམས་འབྲེལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་འདི་ཚུ་བྱིན་མི་ཞབས་ཏོག་འདི་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བསྐོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་སྟེགས་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་ཡང་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོབ་སྐལ་འགྲོ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ལས་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཡར་ནང་ལུ་ཐོབ་སྐལ་འགྲོ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོབ་སྐལ་གྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གཞུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་པའི་སྔོ་ལྗང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་30གི་དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17961075དང་17791016ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་གྱི་ས་ཁོངས་ཚུ་ནང་ལུ་སྒོ་ནོར་སེམས་ཅན་ཚུ་བདག་མེད་པར་བཏང་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་བདག་མེད་སེམས་ཅན་ལེ་ཤ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ཁྲོམ་གྱི་ས་ཁོངས་ཚུ་ནང་སྒོ་ནོར་སེམས་ཅན་ཚུ་བདག་མེད་པར་འཁྱམ་ས་མཐོང་པ་ཅིན་དེ་འཕྲོ་ལས་དབང་བཟུང་འབད་ཐོག་ལས་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིནམ་ད་ཤུལ་ལས་དེ་དང་འབྲེལ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁག་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁག་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁག་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁག་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱེད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་ཕྱི་རུ་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ལྷ་ས་ཀྲོའུ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ནང་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། རྒྱལ་ཁབ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་མི་གསོ་བའི་ལྟེ་བ་བརྒྱ་ཆ་14ལྷགཔ་ཅིག་ལས་མེདཔ་ཨིན་མས། སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་རྒྱ་གར་གྱི་སྡེ་ཚན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ལྷ་ས་ཀྲོའུ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ནང་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། ལྷ་ས་ཀྲོའུ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་ཀྱི་ཕྱག་ཞུ་སྟེ་སྦེ་བློན་པོ་གཅིག་དང་གཞུང་གི་ཆེ་མཐོ་གི་འགོ་དཔོན་ཚུ་བྱོན་ནིའི་ལས་རིམ་འདུག། དེའི་དོན་ལས་ཐིམ་ཕུག་ལུ་བཅའ་སྒྲིག་ཚུ་ཚུད་དེ་ཡོདཔ་ཨིན་མས། ཕྱི་འབྲེལ་དང་ཕྱིར་ཚོང་ལྷན་ཁག་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གནངས་ཚེ་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་དང་མཇལ་འཕྲད་གནང་འོང་ཟེར་ཨིན་མས། དེ་ལས་ལེ་སོ་ཊོ་གི་མི་དབང་རྒྱལ་བཙུན་རྣམ་གཉིས་ལུ་འཚོ་རྟེན་ཅིག་ཡང་འགོ་འདྲེན་འཐབ་གནང་འོང་ཟེར་ཨིན་མས། ཏེ་ཨ་ཕི་རི་ཀ་གི་རྒྱལ་ཁབ་ཅིག་གི་དབུ་ཁྲིདཔ་གིས་འབྲུག་ལུ་གཟིགས་སྐོར་གནང་བར་བྱོན་མི་འདི་འགོ་དང་པ་ཨིན་མས། ལེ་སོ་ཊོ་གི་མི་དབང་རྒྱལཔོ་ལེ་ཙི་ཡེ་ದ་ཐརཌ་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མ་ས་ན་ཏེ་མོ་ཧ་ཊོ་སེ་སོ་དེ་ལས་མི་དབང་སྲསམོ་སི་ན་ཏེ་མོ་ཧ་ཊོ་སེ་སོ་དང་མ་སེ་སོ་མོ་ཧ་ཊོ་སེ་སོ་རྣམས་བྱོན་ནི་ཨིན་མས། ཏེ་ད་རེས་རྒྱལ་ས་གི་ཁྲོམ་དང་གཞུང་ལམ་བདའ་སྟེ་རྒྱལ་ཁབ་གཉིས་ཀྱི་རྒྱལ་དར་ཚུ་ཆ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལཔོ་མཆོག་གི་སྐུ་པར་ཚུ་བཀལ་ཏེ་ཡོདཔ་ཨིན། ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལཝ་ད་སྣུམ་འཁོར་ཚུ་མ་པ་ལས་འགྱོ་མ་ཆོགཔ་སྦེ་མི་བཀག་ནི་ཨིན་རུང་ཐིམ་ཕུག་ཁྲོམ་སྡེ་ལམ་ཚུ་བདའ་སྟེ་སྣུམ་འཁོར་རྒྱུན་འགྲུལ་གྱི་སྟབས་མ་བདེཝ་ཨ་ཙི་རེ་ཐོན་དོ་འོང་ཟེར་བཤད་ཅི། དེ་དང་གཅིག་ཁར་ཐིམ་ཕུག་ལུ་སྡོད་མི་ཚུ་ཡང་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་ཕེབས་བསུ་ཞུ་ནིའི་དོན་ལུ་ས་ལངས་ཏེ་འདུག། དང་བཟུམ་གྱི་ཕི་ལེག་དང་ཧེ་མ་ལས་དུས་ནམ་ཡང་མ་མཐོང་བའི་གི་ཕི་ལེག་ཅིག་ཨ་ནི་བཟུམ་ད་རེས་ཤར་སྦེ་སྦེ་མཐོང་སྦེ་སྦེ་མཇལ་སྦེ་སྦེ་འབདཝ་ད་འདི་ག་དེ་སྦེ་ཨིན་ན་ཟེར་ང་བཅས་ཀྱིས་ཚོར་ཨ་ནི་བཟུམ་ཚོར་དོ་ཡོད་པ་ལགས། ཏེ་ད་ལྟོ་བཟུམ་ཅིག་སྦེ་འབདཝ་ད་ཏེ་ནཱ་ཨ་ཕི་རི་ཀ་གི་ད་མར་ལས་རྒྱལཔོ་དང་ཨ་ཞེ་འདི་ཚུ་ནཱ་ཨ་ནི་བཟུམ་བྱོན་ནི་ཟེར་ད་ང་བཅས་ཀྱིས་རྣ་བར་གོ་ཅི་ར་ང་བཅས་ཏེ་ཨ་ནི་བཟུམ་ད་ག་བཟུམ་ཅིག་ཡོད་ག་ཟེར་ལགས། ད་ང་བཅས་ར་གི་ཆ་རོགས་འདི་ཚུ་ག་ར་ཁ་ཙ་ང་བཅས་ར་ཨ་ནི་སྦེ་བསྟུན་གྲོས་རེ་རྐྱབ། ད་ཨ་ནི་བཟུམ་ཕི་ལེག་གསརཔ་ཅིག་འདུག་ག་དེ་སྦེ་ཨིན་ན་ཟེར་སླབ་འབདཝ་ད་ཏེ་ཤུལ་མ་མར་ལས་ཨ་ནི་བཟུམ་བྱོན་ནི་མས་ཟེར་སླབ་གནམ་མེད་ས་མེད་ས་ལངས་ཏེ་མཇལ་ནི་གི་དོན་ལུ་གནམ་མེད་ས་མེད་ལངས་ཏེ་ཡོད་ཟེར་ཞུ་ནི་སྦེ་ལགས། མི་དབང་རྒྱལཔོ་དང་རྒྱལ་བཙུན་རྣམས་ང་བཅས་ཀྱི་རྒྱལ་ཁབ་ནང་བྱོན་པ་ལེགས་སོ་ཡོད། གཟིགས་སྐོར་འདི་གིས་ང་བཅས་ཀྱི་རྒྱལ་ཁབ་ལུ་ཕན་སྦོམ་སྦེ་ཐོགས་འོང་། ལེ་སོ་ཊོ་ཟེར་མི་རྒྱལ་ཁབ་འདི་སའུཐ་ཨ་ཕི་རི་ཀ་གི་མཐའ་བསྐོར་ཏེ་ཡོད་པའི་ཀོབ་ཚིགས་ཀྱི་རྒྱལ་ཁབ་ཅིག་ཨིནམ་ད་དེའི་ནང་ལུ་མི་རློབས་ས་ཡ་2དེ་ཅིག་གི་རྩིས་ཡོདཔ་ཨིན་མས། ཏེ་ལེ་སོ་ཊོ་དང་འབྲུག་རྒྱལ་ཁབ་གཉིས་ཆ་ར་འཛམ་གླིང་སྤྱི་ཚོགས་དང་Non-Aligned Movement ཚོགས་པའི་འཐུས་མི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་འགག་སྡེ་གི་ཝང་སྲིང་མོ་དང་བག་མའི་ས་ལས་རྒྱུ་དངོས་ཨརཝ་ཤོར་བའི་གི་གནད་དོན་ནང་ལུ་འབྲེལ་བ་ཡོད་མི་སྐྱེས་ལོ་45ལང་མི་ཕོ་སྐྱེས་ཅིག་བཟུང་ནུག། ཏེ་ཕོ་སྐྱེས་འདི་གིས་མདང་ཞག་སྤྱི་ཟླ་5པའི་ནང་ལུ་ཝང་སྲིང་མོ་གི་ཁྱིམ་ཅིག་དང་ད་རེས་ཀྱི་ཟླཝ་ནང་བག་མའི་ས་གི་ཁྱིམ་ཅིག་ནང་འཛུལ་ཏེ་དངུལ་ཀྲམ་ས་ཡ་4དང་འབུམ་2ལྷགཔ་ཅིག་རྙེད་པའི་གསེར་གྱི་རྒྱན་ཆ་དང་ཏི་རུ་ཚུ་ཨརཝ་བརྐུ་ནུག། ཕོ་སྐྱེས་འདི་ཡང་འགག་སྡེ་གི་སི་སི་ཊི་བི་གི་པར་ཆས་བལྟ་ཞིནམ་ལས་བཟུང་ཚུགས་ཏེ་ཡོདཔ་ཨིན་མས། ཏེ་འགག་སྡེ་དང་འཁྲིལཝ་ད་ལུ་དོགས་པ་ཅན་ཕོ་སྐྱེས་འདི་གིས་བྱ་ངན་ཚུ་འབད་ཡོད་པའི་ཁ་གསལ་ཡི་ཟེར་ཨིནམ་ད་ཕོ་སྐྱེས་འདི་གིས་ཨརཝ་བརྐུ་ཡོད་པའི་གི་གསེར་གྱི་རྒྱན་ཆ་ཕྱེད་ཀ་ལོག་ཐོབ་ནུག། འགག་སྡེ་གིས་བཤད་མི་ནང་ཕོ་སྐྱེས་འདི་ཧེ་མ་ཡང་ཨརཝ་ཁག་ལེ་ཤ་བརྐུ་མི་ལུ་བརྟེན་བཙོན་ཁྲིམས་ལོ་9འབག་སྟེ་དུས་ཅི་སྤྱི་ཟླ་4པའི་ནང་ལོག་བཏང་ནུག་ཟེར་ཨིན་མས། ཁ་ཙ་ཉིནམ་དབང་འདུས་ཕོ་བྲང་སྒང་སྟེང་རྒེད་འོག་གི་བེ་ཏ་རོང་ཆུ་བདའ་སྟེ་སྦེ་ཆུ་རུད་ཐོན་མི་དེ་གིས་བེ་ཏ་སློབ་གྲྭ་ཆུང་བའི་གི་འཐུང་ཆུ་གི་ཆུ་དུང་དང་ཁྱིམ་གུང་པ་བདུན་གྱི་ཆུའི་སྐབས་ཆག་འབག་ནུག། ད་རུང་ཆུ་རུད་དེ་གིས་ཀེ་བ་གི་ཞིང་ཨེ་ཀར་3དེ་ཅིག་ཡང་མེདཔ་བཏང་དཔ་ཨིན་མས། ཏེ་སྒང་སྟེང་རྒཔོ་དང་འཁྲིལ་བ་ཅིན་ཆུ་རུད་འདི་གིས་འཁོར་ལམ་ཚུ་མེདཔ་བཏང་ཡོད་པའི་ཁར་སོ་ནམ་ཞིང་ལཱ་མི་གི་རྩིགཔ་ཡང་ཕྱགས་འབག་ནུག་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་ལུ་ཆུ་རུད་འདི་ཡང་ཆརཔ་ཤུགས་སྦེ་རྐྱབ་ནི་དེ་གིས་ཐོན་ཐོནམ་བཟུམ་ཅིག་འདུག་ཟེར་བཤད་ཅི། ཨིན་རུང་ད་རེས་རྫོང་ཁག་གི་འགོ་དཔོན་ཚུ་གིས་ཆུ་རུད་ཀྱིས་མེདཔ་བཏང་མི་ཚུ་ཞིབ་དཔྱད་འབད་དོ་ཡོདཔ་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་ལུ་རྒྱལ་ཁབ་ཀྱི་གསོ་བའི་ལྟེ་བ་ཚུ་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ག་མེད་པའི་ནང་ལས་གསོ་བའི་གཞི་རྟེན་ལྟེ་བ་ཚུ་ནང་ལུ་དམའ་ར་དམའ་ཡོད་ཟེར་ཨིན་མས། ཏེ་དབང་པོ་སྐྱོན་ཅན་ཚུ་གི་དོན་ལུ་མཐུན་རྐྱེན་ཡར་དྲག་གཏང་དགོཔ་ཡོདཔ་ལས་གསོ་བའི་ལྷན་ཁག་གིས་ལོ་ལྔ་འཆར་གཞི་13པའི་ནང་གསོ་བའི་ལྟེ་བ་ཚུ་ནང་ལུ་དབང་པོ་སྐྱོན་ཅན་གྱི་མཐུན་རྐྱེན་ཚུ་གི་སྐོར་ལས་དབྱེ་ཞིབ་ཆ་ཚང་ཅིག་འགོ་འདྲེན་འཐབ་ནིའི་དོན་ལུ་དངུལ་ཀྲམ་ས་ཡ་གསུམ་བཞག་སྟེ་ཡོདཔ་ཨིན་མས། རྒྱལ་ཡོངས་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་2017ཅན་མའི་ནང་དབང་པོ་སྐྱོན་ཅན་འབད་མི་གི་ཚད་གཞི་འདི་བརྒྱ་ཆ་2ལྷགཔ་ཅིག་འབད་ས་ལས་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་ཚད་གཞི་འདི་བརྒྱ་ཆ་7མ་ལངམ་ཅིག་ལུ་ཡར་སེང་སོང་ནུག། ཏེ་ན་ཧིང་གི་ཞིབ་འཇུག་འདི་ནང་མིག་ཏོ་ལུ་ཐོ་ཕོག་མི་འདི་བརྒྱ་ཆ་2མ་ལངམ་ཅིག་དང་རྣམ་ཅོ་མ་གོ་མི་དང་ལམ་འགྱོ་མ་ཚུགས་མི་འདི་ཡང་བརྒྱ་ཆ་2ཐོན་ཡོདཔ་ཨིན་མས། དེ་ལས་བློ་སླབ་མ་ཚུགས་མི་འདི་ཧ་ལམ་བརྒྱ་ཆ་1དང་ཁོང་ར་གིས་ཁོང་ར་བདག་འཛིན་འཐབ་མི་དབང་པོ་སྐྱོན་ཅན་འདི་བརྒྱ་ཆ་2ལྷགཔ་ཅིག་དེ་ལས་མི་རློབས་བརྒྱ་ཆ་1ལྷགཔ་ཅིག་དྲན་པ་མེད་པའི་དབང་པོ་སྐྱོན་ཅན་ཚུ་ཡོདཔ་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་དབང་པོ་སྐྱོན་ཅན་གྱི་ཚད་གཞི་འདི་མང་སུ་ཅིག་གྲོང་གསེབ་ཚུ་ནང་ཡོདཔ་ད་དེ་ཡང་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་8ལྷགཔ་ཅིག་གི་རྩིས་དང་དེ་ལས་ཁྲོམ་ཁར་བརྒྱ་ཆ་4ལྷགཔ་ཅིག་ལས་མིན་འདུག། ཨིན་རུང་མི་རློབས་བརྒྱ་ཆ་3དེ་ཅིག་གིས་གསོ་བའི་ཞབས་ཏོག་གི་དོན་ལུ་གྲོང་གསེབ་ཀྱི་ཉེ་འདབས་ལུ་ཡོད་མི་གསོ་བའི་མཐུན་རྐྱེན་ཚུ་ནང་མེན་པར་དབང་པོ་སྐྱོན་ཅན་ཚུ་དང་མཐུན་པའི་གསོ་བའི་ཞབས་ཏོག་ཡོད་སའི་ས་གནས་ཚུ་ནང་འགྱོ་དོ་ཡོདཔ་ཨིན་མས། དེ་དང་གཅིག་ཁར་གསོ་བའི་མཐུན་རྐྱེན་280དེ་ཅིག་ནང་ལས་ཞབས་ཏོག་དང་བསྟུན་གྱི་ཞིབ་འཇུག་འབད་མི་ནང་ལུ་ཡང་དབང་པོ་སྐྱོན་ཅན་དང་མཐུན་པའི་གསང་སྤྱོད་ཀྱི་མཐུན་རྐྱེན་བརྒྱ་ཆ་13དང་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་མཐུན་རྐྱེན་བརྒྱ་ཆ་2ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་མི་གསོ་བའི་མཐུན་རྐྱེན་བརྒྱ་ཆ་14ལྷགཔ་ཅིག་ལས་མེདཔ་སྦེ་བཀོད་དེ་འདུག། ཏེ་དབང་པོ་སྐྱོན་ཅན་ཚུ་ལུ་ཞབས་ཏོག་བྱིན་མི་དྲག་ཚོགས་བཟུམ་གྱི་ལས་སྡེ་ཚུ་གིས་སླབ་མིའི་ནང་སྨན་ཁང་ཚུ་ནང་དབང་པོ་སྐྱོན་ཅན་དང་འབྲེལ་བའི་ཞབས་ཏོག་གི་མཐུན་རྐྱེན་ཚུ་མེདཔ་ལས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་ཨ་ནི་འབདཝ་ད་ཆབ་གསང་གི་ཐོག་ལས་སྦེ་དཔེ་སྦེ་ཞུ་བ་ཅིན་ད་ཆབ་གསང་གནམ་མེད་ས་མེད་ཨེག་སེ་སི་བཱལ་མིན་ནུག་སྨོ། ད་ཨ་ལུ་མི་འདི་ཚུ་ལ་ལུ་ཅིག་ཝིལ་ཅེར་ནང་འགྱོ་རུང་ད་སིངཀ་འདི་ཚུ་ཡང་གནམ་མེད་ས་མེད་སྦེ་ལོ་སྦེ་མེད། ཆབ་གསང་འདི་ཚུ་ཡང་ཨ་ནི་བཟུམ་སྦེ་རེ་ལིང་འདི་ཚུ་ཨ་ནི་སྦེ་ཤེས་སུ་སྦེ་མེད། ད་ལ་ལུ་ཅིག་གིས་འདི་རེམཔ་རྐྱབ་སྟེ་ད་ནངས་པ་བིལ་ཌིང་ག་ཏེ་འབད་རུང་ད་སྨན་ཁང་ནང་རྐྱངམ་ཅིག་མེན་རེམཔ་རྐྱབ་སྟེ་འབད་རུང་ར་ཁོང་གིས་ཅིག་ཨ་ནི་སྦེ་གྲོགས་རམ་ཅིག་འབདཝ་ད་རེམཔ་གནམ་མེད་ས་མེད་མཐོ་ཡར་སྦེ་སི་ཊེབ་སྦེ་རྐྱབ་བཏངམ་མས། དེ་དང་གཅིག་ཁར་སེམས་ནད་ཡོད་མི་གི་ཨ་ལུའི་ཕམ་ཚུ་གིས་སླབ་མིའི་ནང་ཁོང་སྡོད་སའི་ཉེ་འདབས་ཀྱི་གསོ་བའི་སྨན་ཁང་ཚུ་ནང་ཨ་ལུའི་ནད་གཞི་དང་བསྟུན་པའི་ཞབས་ཏོག་ཚུ་ཐོབ་མ་ཚུགས་མི་དེ་གིས་འཕྲལ་འཕྲལ་ར་ཁྲོམ་ཁའི་ས་གོ་ཚུ་ནང་ལུ་སྤོ་སྟེ་སྡོད་དགོཔ་ཐོནམ་མས་ཟེར་ཨིན་མས། ད་རུང་ཕམ་ཚུ་གིས་ཨ་ལུ་ཚུ་གྱལ་ནང་ཡུན་རིངམོ་སྦེ་སྒུག་སྡོད་མ་ཚུགས་རུང་འཕྲལ་འཕྲལ་ར་ཡུན་རིངམོ་སྦེ་སྒུག་སྡོད་དགོཔ་ཐོནམ་མས་ཟེར་བཤད་ཅི། ཏེ་ང་བཅས་ཨ་ལུ་ཚུ་སྨན་ཁང་ནང་འཁྱིད་འགྱོ་སྦེ་འབདཝ་ད་ལུ་ཏེ་གཞན་མི་གི་མིག་ཏོ་ཁར་བལྟ་འབདཝ་ད་ཏེ་ནོར་མཱལ་སྦེ་མཐོངམ་མས་པ། ཏེ་ཨ་ནི་འབདཝ་ད་ལུ་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྨན་ཁང་ནང་འགྱོ་འབདཝ་ད་ལའིན་ནང་སྡོད་དགོཔ་ཅིག་སྦེ་དེ་ལས་ཕར་རི་སེབ་ཤཱན་གྱིས་ཧ་མ་གོ། དེ་ལས་ང་བཅས་ཀྱིས་ཌའི་རེཀཊ་ཁོང་འབད་སར་སླབ་སྟེ་འབད་རུང་ར་ཁོང་ཚུ་གིས་ཧ་མི་གོ། ཨ་ལུ་ལེགས་ཤོམ་སྦེ་ར་འདུག། ལའིན་ནང་ར་བྱོན་ལའིན་ནང་ར་བྱོན་ཟེར་སླབ་མས་པ་ལགས། མིག་ཏོ་ལུ་ཐོ་ཕོག་མི་ཡོད་ལོ་གཟུགས་ཁ་ལུ་རྐངམ་ལགཔ་ཡོད་མི་འདི་ཚུ་ཁོང་གིས་ཨ་ནི་རྐྱངམ་ཅིག་དབང་པོ་སྐྱོན་ཅན་ཨིན་ཟེར་མནོཝ་མས་པ། སོ་ཨ་ནི་འབདཝ་ད་ལུ་ཕར་སར་བིསི་པོ་རོ་ཝའི་ཌརསི་ཚུ་ལུ་ག་ཅི་ལོ་ཨ་ནི་སྦྱོང་བརྡར་ཅིག་བྱིན་ཚུགས་པ་ཅིན་ཨ་ནི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། དེ་བཟུམ་གྱི་སྟབས་མ་བདེཝ་ཡོདཔ་ལས་ཕམ་ཚུ་གིས་གཞུང་གི་ཧོངས་ལས་ཁོང་གི་ཨ་ལུ་ཚུ་ལུ་དབང་པོ་སྐྱོན་ཅན་གྱི་ལག་ཁྱེར་བྱིན་པ་ཅིན་གྱལ་ནང་ཡུན་རིངམོ་སྦེ་སྒུག་དགོ་པའི་དཀའ་ངལ་འདི་སེལ་ཚུགས་ནི་མས་ཟེར་ཨིན་མས། ཏེ་མི་དམངས་གསོ་བའི་ལས་ཁུངས་འོག་གི་དབང་པོ་སྐྱོན་ཅན་སྔོན་འགོག་དང་བསྐྱར་གསོའི་ལས་རིམ་གྱིས་དེ་བཟུམ་གྱི་དཀའ་ངལ་ཚུ་ལུ་བལྟ་སྟེ་ད་ལས་ཕར་ལྷན་ཁག་གི་ཁ་ཐུག་ལས་ད་ལྟོ་ཡོད་པའི་གསོ་བའི་མཐུན་རྐྱེན་ཚུ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་དཔེར་ན་གཟིགས་སྒོ་དང་མིག་ལམ་གསང་སྤྱོད་དང་ནདཔ་སྡོད་སའི་ཁང་མིག་དེ་ལས་སྤྱིར་བཏང་གི་མཐུན་རྐྱེན་ཚུ་བརྟག་ཞིབ་འབད་ནི་ཨིན་ཟེར་ཨིན་མས། ལྷན་ཁག་གིས་བཀོད་མིའི་ནང་བརྟག་ཞིབ་འདི་ཡང་འབྲེལ་བ་ཡོད་མི་མི་སྡེ་ལས་ཚོགས་དང་ས་གནས་གཞུང་དེ་ལས་གསོ་བའི་མཁས་མཆོག་དང་གཞུང་གི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་མ་ཚད་དབང་པོ་སྐྱོན་ཅན་ཚུ་ལུ་ལག་ཁྱེར་བྱིན་ནི་གི་དོན་ལས་གསུང་གྲོས་ཚུ་གནང་བའི་བསྒང་ར་ཡོད་ཟེར་བཤད་ཅི། ཏེ་དབང་པོ་སྐྱོན་ཅན་གྱི་རྒྱལ་ཡོངས་སྲིད་བྱུས་2019ཅན་མའི་དོན་ཚན་81ནང་གསོ་བའི་ལྷན་ཁག་གིས་དབང་པོ་སྐྱོན་ཅན་ཚུ་ལུ་གསོ་བའི་མཐུན་རྐྱེན་དང་ཞབས་ཏོག་ཚུ་བྱིན་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་ལུ་སོ་ནམ་གྱི་ལཱ་འབད་མི་ཚུ་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་ཚུ་ལས་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། དེ་ཡང་དར་ལ་རྒེད་འོག་ཡ་སྒང་ལུ་སྦེ་ལས་འགུལ་གོ་རིམ་གསུམ་པ་མཇུག་བསྡུ་བའི་སྐབས་བཤད་དེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་བདེ་སྲུང་རྒྱལ་ཡོངས་ཞབས་ཏོག་དང་སོ་ནམ་དང་སྒོ་ནོར་ལྷན་ཁག་གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་འགུལ་དེ་ཡང་གཞེས་ཧིང་ལས་འགོ་བཙུགས་ཡོདཔ་ཨིན་མས། དུས་ཅི་ལས་འགུལ་གོ་རིམ་གསུམ་པའི་ནང་ཤིང་འབྲས་ཀྱི་ལྕངམ་ས་ཡ་གཅིག་དང་འབུམ་གཉིས་དེ་ཅིག་བཙུགས་ཚར་ཏེ་ཡོདཔ་ད་དེ་ཡང་ས་ཆའི་གནས་སྟངས་དང་བསྟུན་ཨལ་མོནཌ་དང་སྟར་གོ་པི་ཀན་ནཊ་དང་ཨེ་པཱལ་དེ་ལས་ཀི་ཝི་དང་ཨམ་ཅུ་ཀུ་ལི་ཚལ་ལུ་དང་ལེ་མོན་དེ་ལས་གུ་ལི་དང་ཨ་གར་ཤིང་ཚུ་བཙུགས་ཡོདཔ་ཨིན་མས། ཏེ་ཧེ་མའི་ལས་འགུལ་གྱི་གོ་རིམ་ནང་གྲལ་ཁར་གཏོགས་མི་ཚུ་གིས་ལས་འགུལ་འདི་ལུ་དགའ་ཚོར་ཚུ་བཤད་ཡོདཔ་ཨིན། དུས་ཅི་གི་ལོ་གསུམ་ལངམ་ཅིག་ལགས། ཏེ་ད་ལྟོ་འདི་འགོ་དང་པ་བཏབ་ཅི་མངམ་སྦེ་ར་མི་བཏབ་པས་ལགས། ཨ་ནི་མི་སེར་ཁོང་ར་གིས་འདི་ཨ་ཙི་རེ་འདི་ཟ་ནི་ལངམ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཤིང་གི་ལྕངམ་འདི་བཙུགས་ཨ་ནི་བཟུམ་འབད་བ་ཅིན་འདི་ད་འོང་འབབ་འདི་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ཧེ་མ་ཁུར་ཆ་འབག་སྟེ་གིས་ཡར་དང་མར་རོགས་ཀྱིས་རྡོ་འབག་བཀལ་ཟ་དགོ་པས། ཏེ་ད་ལྟོ་ལཱ་འདི་སྦེ་ཏེ་རང་གིས་ལས་ར་བཙོང་ཟ་ནི་ཡོད་པ་ཅིན་ཨ་ཙི་ཙི་གནམ་མེད་ས་མེད་ར་ཕན་ཐོགས་པས་ཟེར་ཞུ་ནི་ལགས། ཤིང་འབྲས་ཀྱི་ལྕངམ་བཙུགས་ཞིནམ་ལས་ལོ་གསུམ་པམ་འདི་ནང་ལུ་ཏེ་རྡོག་མ་བཏགས་ཞིནམ་ལས་ཕན་ཐོགས་ནི་གི་འགོ་བཙུགས་པས་ཟེར་ཞུ་ནི། ང་བཅས་ད་ལྟོ་གནས་ཚུལ་འདི་ཚུ་བསྡུ་ལེན་འབད་འབདཝ་ད་ལུ་ཏེ་ལན་ཐེངས་དང་པ་གི་ནང་ལུ་ཐེངས་དང་པ་གི་ནང་ལུ་བཙུགས་མི་གི་ས་ཡ་གཅིག་འདི་གིས་རྡོག་མ་བཏགས་ཏེ་གིས་སྦེ་མི་སེར་འདི་ཚུ་ཕན་ཐོགས་པ་གིས་མ་ཚད་ཏེ་ང་བཅས་ར་གི་ཚོང་ཁང་ནང་ལས་ཕར་ཡང་ཏེ་ཁྲོམ་ཁ་ལས་ཕར་ཡང་ཚོང་བཙོང་སྟེ་གིས་སྦེ་ཤིང་འབྲས་བཙོང་སྟེ་གིས་སྦེ་ཕན་ཐོགས་ཏེ་ཡོད་ཟེར་ཞུ་ནི། སོ་ནམ་དང་སྒོ་ནོར་བློན་པོ་གིས་ལས་འགུལ་འདི་མི་དབང་མངའ་བདག་རིན་པོ་ཆེ་ལས་གསོལ་རས་སྦེ་གནང་ཡོདཔ་ད་འདི་ལེགས་ཤོམ་སྦེ་ལཱ་བཀོལ་ནི་འདི་མི་སེར་ཚུ་གི་འགན་ཁུར་ཨིན་ཟེར་གསུངས་ཡི། ཏེ་ཤིང་གི་ལྕངམ་རིན་མེད་སྟོང་པ་སྦེ་གནང་། དེ་གིས་ཡང་མ་ཚད་ང་བཅས་ར་ནཱ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ་བདེ་སྲུངཔ་ཨིན་པས། བདེ་སྲུང་གི་ལས་འགུལ་གྱི་ཏེ་བདེ་སྲུངཔ་ཏེ་ང་བཅས་ར་སྒོ་འབྱེད་ཀྱིས་དབུ་གཙོས་པའི་གི་བདེ་སྲུངཔ་ལུ་ཕྱག་ལཱ་གནང་མི་ཏེ་ན་གཞོན་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་ང་བཅས་ར་མི་སེར་ལུ་རྒྱབ་སྐྱོར་འབད་གེ་ཟེར་ཏེ་འདུན་བཟང་འདི་ཐོན་ནུག། ཏེ་ཁོང་ར་གི་ཁ་ཐུག་ལས་ཤིང་གི་ལྕངམ་ཏེ་ཕར་བཙུགས་ནི་ལས་འགོ་བཟུང་ག་ར་ཁོང་གིས་ཆ་རོགས་འབད་འབདཝ་ད་ལུ་ང་བཅས་མི་སེར་གྱི་ཁ་ཐུག་ལས་སྣང་མེད་སྦེ་བཀོ་མ་བཞག་ཟེར་ཞུ་ནི་ལགས། ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གནང་ཟེར། ལས་འགུལ་གོ་རིམ་གསུམ་པའི་ནང་ལཱ་ཚུ་བདེ་སྲུངཔ་1600ལྷགཔ་ཅིག་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྫོང་ཁག་ལེ་ཤ་ཅིག་ནང་ཧ་ཟེ་གི་ལཱ་འབད་མི་ཚུ་དུས་ཅི་ཧ་ཟེ་གི་རྡོག་མ་ལེགས་ཤོམ་སྦེ་བཏགས་པའི་གི་རེ་ཆེ་བསྐྱེད་དེ་ཡོདཔ་ཨིན་མས། དེ་ཡང་གངས་རི་ཧ་ཟེ་ལས་འགུལ་གྱིས་ཧ་ཟེ་གི་ཐོན་ཤུགས་ཡར་དྲག་བཏང་ནི་དང་གནམ་གཤིས་དང་མཐུན་པའི་ཧ་ཟེ་ཤིང་འཐུ་ནི་གི་ལས་རིམ་འདི་འབདཝ་འབད་ས་ཡོད་ནི་དེ་གིས་ཨིན་མས། ཏེ་རྒྱལ་ཁབ་ནང་འཁོད་ལུ་གནམ་གཤིས་དང་མཐུན་པའི་ཧ་ཟེ་ཤིང་འཐུ་ནི་གི་ལས་རིམ་འདི་དུས་ཅི་འགོ་བཙུགས་ནུག། ཏེ་ད་ལྟོ་གི་གནས་ཚུལ་ནང་ལུ་ཡང་ལོ་ལེ་ཤ་ཅིག་གི་རིང་ལུ་ཧ་ཟེ་གི་ཐོན་ཤུགས་ལེགས་ཤོམ་འོང་པའི་རེ་བ་བསྐྱེད་དེ་སྦེ་ལཱ་རྩ་འགེངས་འབད་མི་ལ་ལུ་ཅིག་གིས་གྲུབ་འབྲས་བཏོན་ཡོད་མི་གི་སྐོར་ལས་སྙན་ཞུ་བསྡུ་ཡོད་མི་འདི་ཕུལ་གེ། སྐྱེས་ལོ་53ལང་མི་ནར་བྷ་དུར་མོང་སྒར་གྱིས་སྤྱི་ལོ་2013ལས་བུམ་ཐང་ལུ་ཧ་ཟེ་གི་ལཱ་འབད་ནི་འགོ་བཙུགས་ནུག། ཏེ་ཁོ་གིས་སླབ་མིའི་ནང་ཧ་ཟེ་གི་ཤིང་ཚུ་ལོ་གསུམ་གྱི་རྒྱབ་ལས་རྡོག་མ་བཏགས་ནི་འགོ་བཙུགས་ཡོད་པའི་ཁར་ཤིང་འཐུ་ནི་གི་ལས་རིམ་འདི་འགོ་བཙུགས་པའི་ཤུལ་ཐོན་ཤུགས་འདི་ལེ་ཤ་གིས་ར་ཡར་སེང་སོང་ཡི་ཟེར་བཤད་ཅི། ད་ད་ལྟོ་འབདཝ་ད་ལུ་ད་ངེ་གི་ཧེ་ཟེལ་ནཊ་གི་འོང་འབབ་མ་ཐོནམ་ཚུན་ཚོད་སི་ཊོ་བེ་རི་གིས་སྦེ་ཀ་བར་འབད་དོ་ལགས། ངེ་གི་སི་ཊོ་བེ་རི་ཀ་བར་འབད་ཨལ་ཊར་ནེ་ཊིབ་ཨ་ནི་སྦེ་བཏོན་དོ་ལགས། ཨ་ནི་འབད་བའི་སྒང་ལས་ད་ཧེ་ཟེལ་ནཊ་འདི་ཧེ་མ་ཕོཝ་མ་ཟ་རྡོག་མ་མ་བཏགས་ཚུན་ཚོད་ང་སི་ཊོ་བེ་རི་གིས་སྦེ་ཀ་བར་འབད་སྦེ་ལེགས་ཤོམ་སྦེ་སྡོད་ཡི་ལགས། ང་ལུ་པོརོབ་ལེམ་མེད་ལགས། ད་ལྟོ་ཚུན་ཚོད། དེ་ལས་ཧེ་ཟེལ་ད་འབདན་ཧེ་ཟེལ་ནཊ་གི་འགོ་བཙུགས་ཡི་སྨོ་ཤིག་ལགས། ཨ་ནི་འབད་བའི་སྒང་ལས་ད་ཧེང་སྐལ་པོརོབ་ལེམ་མི་ཐོན་ནི་མས་ལགས། དེ་བཟུམ་སྦེ་བཀྲ་ཤིས་གཡང་རྩེ་ལུ་སྐྱེས་ལོ་43ལང་མི་ཀརྨ་བཟང་མོ་གིས་ཡང་མོ་རའི་ས་གཞི་ཨེ་ཀར་2ནང་ཧ་ཟེ་གི་ལཱ་འབད་ནིའི་དོན་ལུ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་འགྲོ་སོང་བཏང་ནུག། ཏེ་མོ་གིས་འགྲོ་སོང་སྦོམ་སྦེ་བཏང་སྟེ་ར་འབད་རུང་ལོ་གཅིག་བ་ལོ་གཅིག་ཐོན་ཤུགས་ཡར་སེང་འགྱོ་བའི་རེ་བ་བསྐྱེད་དེ་ལཱ་འབད་བའི་ཤུལ་ད་རེས་མོ་གིས་ཧ་ཟེ་མང་ཤོས་ཅིག་ར་གཞན་མི་ཧ་ཟེ་ཤིང་དང་གཅིག་ཁར་འཐུ་ཚར་ཏེ་ཡོདཔ་སྦེ་བཤད་ཅི། མ་པ་ཤིང་འབྲས་ཀྱི་རིགས་དེ་འབདཝ་ད་བཙུགས་ནི་འདི་ཨ་ནི་བཙུགས་ནི་འདི་ལེ་ཤ་ར་འདུག། འདུག་ནི་འདི་དེ་འབདཝ་ད་ཨ་ནི་ཤིང་གཞན་འདི་ག་དེམ་ཅིག་བཙུགས་ཏེ་ར་འབད་རུང་དེ་ལས་རང་གིས་ཚོང་ར་ཅིག་འཐབ་མ་ཚུགས་པ་ཅིན་ཏེ་ཨ་ནི་གིས་རུལ་འགྱོ་ནི་ཨ་ནི་ཉེན་ཁ་འདུག། དེ་ལས་ཧ་ཟེ་བཙུགས་དགོ་མི་འདི་དོན་དག་ར་ག་ཅི་སྨོ་ཟེར་བ་ཅིན་ད་ཁོ་ལུ་རུལ་ནི་མིན་འདུག། དེ་ལས་བཙོང་མ་ཚུགས་པའི་གི་ཨ་ནི་མིན་འདུག་པ། དེ་རུང་ག་དེམ་ཅིག་རྡོག་མ་བཏགས་རུང་ཀམ་པ་ནི་གིས་ལེནམ་མས་པ། ཏེ་ཨ་ནི་འབད་ནི་འདི་གིས་ཏེ་ང་སྤྲོ་བ་སྐྱེམ་སྦེ་ར་ཨ་ནི་སྦེ་སྐྱེ་དོ་ཟེར་ཞུ་ནི་ལགས། དེ་ལས་ཐིམ་ཕུག་ལྕང་རྟ་སྒང་ལུ་ཧ་ཟེ་གི་ལཱ་འབད་མི་ཟླ་བ་གིས་ཐོན་ཤུགས་ལེགས་ཤོམ་འོང་པའི་རེ་བ་བསྐྱེད་དེ་ལཱ་འབད་ཡི་ཟེར་མས། དེ་འབདཝ་ལས་ན་ཧིང་ཁོ་གིས་ཧ་ཟེ་གི་རྡོག་མ་ཀེ་ཇི་100བསྡུ་སྟེ་ཀེ་ཇི་གང་ལུ་དངུལ་ཀྲམ་100རེ་སྦེ་བཙོང་ནུག། ཏེ་བཀྲ་ཤིས་གཡང་རྩེ་གངས་རི་ཧ་ཟེ་ལས་འགུལ་ནང་རྒྱ་སྐྱེད་འགོ་དཔོན་ཉི་མ་རྒྱལ་མཚན་གྱིས་རྫོང་ཁག་འདི་ནང་ལས་འགུལ་གྱི་ལཱ་འབད་དེ་ད་རེས་འབདཝ་ད་ལོ་གཉིས་ལང་དོ་ཡོདཔ་ཨིནམ་ད་ཁོ་གིས་སླབ་མིའི་ནང་ད་རེས་འབད་བའི་སྒང་ལས་ཤིང་ཚུ་རྡོག་མ་བཏགས་ནི་འགོ་བཙུགས་ཡི་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ད་མི་སེར་ཚུ་གིས་ཏེ་རྡོག་མ་མ་བཏགས་ནི་འདི་གིས་ཏེ་སེམས་ཤུགས་མ་ཐོབ་པར་སྦེ་ཏེ་དེ་སྦེ་འདུག་ཟེར། ད་ང་ར་ནཱ་འོང་ཞིནམ་ལས་ཏེ་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་འབད། ཏེ་ཧེ་མ་གི་ཐོན་ཁུངས་ནང་ལས་དུས་ཅི་གི་ཐོན་ཁུངས་འདི་ལོག་ལྟབ་སྦེ་ར་ཏེ་ཨ་ནི་སྦེ་ཡོདཔ་ཨིན་ཟེར་ལགས། ཏེ་ད་ལྟོ་གི་ད་ནཱ་ལྡུམ་ར་ནང་ལུ་གཟིགས་འགྱོ་ཅིག་འབད་བ་ཅིན་ཏེ་ཧེ་མ་རྡོག་མ་ཀེ་ཇི་གཅིག་མ་བཙོང་ལགས། ཏེ་དུས་ཅི་འབད་བ་ཅིན་ཏེ་ཀེ་ཇི་ 200 དང་ 300 གི་སྦུག་ནང་ལུ་འཐོན་ཚུགས་ནི་གི་ཏེ་དེ་སྦེ་དམིགས་པ་བསྐྱེད་དེ་ཡོད་ཟེར་ཞུ་དོ་ལགས། ཏེ་ན་ཧིང་བཀྲ་ཤིས་གཡང་རྩེ་ལས་ཧ་ཟེལ་གྱི་རྡོག་མ་ཀེ་ཇི་ 900 ལྷགཔ་ཅིག་བསྡུ་ཡི་ཟེར་ཨིནམ་ད་དུས་ཅི་ཀེ་ཇི་ 2000 དེ་ཅིག་གི་རྩིས་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་འདི་དང་གཅིག་ཁར་ད་རེས་རྫོང་ཁག་ 18 ནང་རྒྱ་སྐྱེད་འགོ་དཔོན་རེ་ཡོདཔ་ལས་མི་ཚུ་གིས་ཧ་ཟེལ་གྱི་ཤིང་ཚུ་ལེགས་ཤོམ་སྦེ་བདག་འཛིན་འཐབ་ནི་འགོ་བཙུགས་ཡོད་པའི་ཁར་ལྕངམ་གསརཔ་ཚུ་ཡང་ཐོན་ཡི་ཟེར་བཤད་ཅི། ཏེ་གངས་རི་ཧ་ཟེལ་ལས་འགུལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་ར་འབད་རུང་དུས་ཅི་ཤིང་འཐུ་ནི་གི་ལས་རིམ་འདི་གི་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་ཡོདཔ་ལས་ད་ལས་ཕར་ལས་རིམ་འདི་ལོ་གསུམ་གྱི་རིང་འཕྲོ་མཐུད་དེ་ར་འབད་ནི་ཟེར་ཨིན་མས། Some of the orchards were still a little bit ཧ་ཟེལ་ཤིང་གི་ལྡུམ་ར་ལ་ལུ་ཅིག་ཤིང་འཐུ་ནི་གི་དོན་ལས་ཕོཝ་རྒྱག་མ་ཚུགས་པར་ཡོད་མི་ཚུ་སང་ཕོད་འབད་ནི་སྦེ་ཡོད། ཁོང་ལུ་ང་བཅས་ཀྱིས་གྲུབ་འབྲས་བཏོན་ཏེ་སྦེ་ལཱ་འབད་ནི་ལུ་བློ་སྟོབས་བསྐྱེད་བཅུག་ནི་ཨིནམ་ད་ང་བཅས་ཀྱི་ཁ་ཐུག་ལས་ལས་རིམ་འདི་ད་ལས་ཕར་ཡང་འཕྲོ་མཐུད་དེ་ར་འབད་ནི། And we'll join the program in the coming year. ད་རུང་ཁོ་གིས་སླབ་མི་ནང་ཐོན་ཤུགས་འདི་ལོ་གཅིག་བ་ལོ་གཅིག་དྲག་པས་ཟེར་བཤད་ཅི། དེ་ཡང་ཁོང་གི་ཁ་ཐུག་ལས་སྟབས་མ་བདེཝ་ཡོད་མི་ཚུ་ལེགས་ཤོམ་སྦེ་ཧ་གོ་སྟེ་ལཱ་འབད་ནི་འདི་གིས་ཧེ་མའི་ལོ་ཚུ་དང་ཕྱདཔ་ད་ད་རེས་ཤིང་མ་ཤི་བར་ཕོཝ་རྒྱག་མི་འདི་ལེ་ཤ་གིས་དྲག་པས་ཟེར་མས། དེ་བཟུམ་སྦེ་ཧ་ཟེལ་གྱི་ལཱ་འབད་མི་ཚུ་གིས་ཡང་ཤིང་འཐུ་ནི་གི་ལས་རིམ་འདི་ལུ་གཙོ་བོ་བཏོན་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་གངས་རི་ཧ་ཟེལ་ལས་འགུལ་གྱིས་དུས་ཅི་རྒྱལ་ཁབ་ནང་འཁོད་ལས་ཧ་ཟེལ་གྱི་རྡོག་མ་ཊོན་ 30 དེ་ཅིག་བསྡུ་ཚུགས་པའི་རེ་བ་ཡོདཔ་ད་ཧ་ཟེལ་གྱི་རྡོག་མ་ཚུ་ཡང་ཨོསི་ཊེ་ལི་ཡ་གིས་མ་དོ་བར་གཞན་མི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་མར་ས་ལ་རྒེད་འོག་ལྟེ་བའི་ལམ་འདི་བཅོ་ཁ་རྐྱབ་དགོཔ་ཁག་ཆེཝ་སྦེ་ར་ཡོདཔ་ལས་རྫོང་ཁག་འདི་ནང་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ལམ་རྩི་ནག་བཏང་ནི་འདི་དུས་ཅི་གི་འཆར་གཞི་ནང་གཙོ་རིམ་ཅིག་སྦེ་བཙུགས་ཡོདཔ་ཨིན་མས། ཏེ་ལམ་འདི་བདའ་སྟེ་སྦེ་རྩི་ནག་ཚུ་ཕོག་འགྱོ་སྟེ་ཡོདཔ་མ་ཚད་ཐེམ་དེ་ཁ་ལས་ཕར་ཆུ་འཁྱིལ་ཏེ་ཡོདཔ་སྦེ་མཐོངམ་ཨིན་མས། དེ་འབདཝ་ལས་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ཀི་ལོ་མི་ཊར་ 13 འབད་མི་མར་ཚ་ལ་རྒེད་འོག་ལྟེ་བའི་ལམ་འདི་སྤྱི་ལོ་ 2016 ལུ་རྩི་ནག་བཏང་ཡོད་རུང་དེ་གི་ཤུལ་ལས་བཅོ་ཁ་སྦོམ་སྦེ་མ་རྐྱབ་མི་ལུ་བརྟེན་གནས་སྟངས་སྐྱོ་སུ་ཐལ་ཏེ་ར་ཡོདཔ་ཨིན་མས། ད་རེས་ལམ་གྱི་ས་གོ་ལེ་ཤ་ཅིག་ནང་ཧོ་ཀ་ཚུ་འཐེན་ཏེ་འདུག། མི་ཚུ་གིས་སླབ་མི་ནང་ལམ་བདའ་སྟེ་སྙོམས་ཏོག་ཏོ་མེད་མི་དང་ཧོ་ཀ་འཐེན་མི་དེ་ལས་གནམ་བྱཱར་ས་རུད་འཐེན་མི་དེ་གིས་ལམ་དེ་ཁ་ལས་འགྱོཝ་ད་སྟབས་མ་བདེ་བའི་ཁར་ཉེན་ཁ་ཡང་འདུག་ཟེར་བཤད་ཅི། प्रब्लम त पुरै छ, अब भनौँ यहाँदेखि अब नानीहरू भेट्नु जानुपर्छ ल। ལམ་འདི་ལེགས་ཤོམ་མེད། ང་བཅས་མར་ཚ་ལ་གི་སློབ་གྲྭ་ནང་ཡོད་མི་ཨ་ལུ་ཚུ་ཕྱད་པར་འགྱོཝ་ད་ལཱ་ཁག་བཏངམ་མས། ལམ་འདི་རྩི་ནག་བཏང་ད་པ་ཅིན་སྟབས་བདེ་ནི་མས། राम्रो भइदियो त राम्रो हुन्थ्यो भन्ने यो आशा छ। गोम्म अनेला ओतो ब्ल्याक टप फेलिगम गत। ཧེ་མ་ལམ་འདི་ཁ་ལས་རྩི་ནག་ཡོདཔ་ད་དུས་ཚོད་གམ་མི་འགོར། ཨིན་རུང་ད་རེས་སྣུམ་འཁོར་བོ་ལེ་རོ་ཚུ་འབད་རུང་དུས་ཡུན་ཆུ་ཚོད་གཅིག་ལྷགཔ་ཅིག་འགོརཝ་མས། ཏེ་སྣུམ་འཁོར་ཆུང་ཀུ་ཨལ་ཊོ་བཟུམ་ཚུ་ལཱ་ཁག་ར་བཏངམ་མས། ལམ་ལེགས་ཤོམ་མེདཔ་ལས་ནཝ་ཚཝ་རེ་བྱུངམ་ད་ནདཔ་སྒལ་པར་འབག་སྟེ་འགྱོ་དགོཔ་ལས་ལཱ་ཁག་འདུག། ཏེ་ནདཔ་ཚུ་ལམ་བར་ན་ར་འགྱོ་བའི་གནས་སྟངས་ཡང་ཐོན་ཡི། ནཱ་ལུ་ཡོད་པའི་གསོ་བའི་ལྟེ་བ་ཚུ་ནང་ནད་པའི་སྣུམ་འཁོར་མེདཔ་ལས་ནདཔ་ཚུ་སྣུམ་འཁོར་བོ་ལེ་རོ་ནང་འབག་དགོ། ལམ་འདི་བདའ་སྟེ་སྣུམ་འཁོར་ལེ་ཤ་ར་འགྱོཝ་ཨིན། སྒོམ་དར་རྒེད་འོག་ནང་འགྱོ་མི་ཚུ་གིས་ཡང་ལམ་འདི་ལག་ལེན་འཐབ་ཨིན། ཏེ་ལམ་དང་ཧོ་ཀ་གིས་གང་སྟེ་ཡོདཔ་ལས་གཡུས་ཁའི་མི་དང་སྣུམ་འཁོར་གྱི་དེད་གཡོགཔ་ཚུ་ལཱ་ཁག་བཏངམ་མས། ཏེ་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་པ་ཅིན་སྟབས་བདེ་ནི་མས། བསམ་གྲུབ་ལྗོངས་མཁར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་གིས་ལམ་འདི་རྩི་ནག་བཏང་ནི་ལཱ་འགོ་ཡོདཔ་ད་དེ་གི་ལཱ་ཚུ་ཡང་ད་རེས་ཀྱི་རྩིས་ལོ་ནང་ར་འགོ་བཙུགས་ནི་སྦེ་ཨིན་མས། མར་ཚ་ལ་རྒེད་འོག་ནང་མི་རློབས་སྟོང་ཕྲག་ལྔ་ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་ཁ་ཙ་ལས་འགོ་བཙུགས་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་ 21 མན་ཆད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་གར་གྱི་སྡེ་ཚན་ལས་ཕམ་སོཔ་ཨིན་མས། དེ་ཡང་རྒྱ་གར་གྱིས་གོལ་གཅིག་བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གོལ་གཅིག་ར་བཙུགས་མ་ཚུགས་པས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་ཁ་པའི་ནང་ལུ་རྒྱ་གར་དང་མཱལ་དིབས་ཀྱི་སྡེ་ཚན་དང་གཅིག་ཁར་ཚུད་དེ་ཡོདཔ་ད་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གནངས་ཚེ་མཱལ་དིབས་དང་གཅིག་ཁར་རྩེད་ནི་ཨིན་མས། ཏེ་སྡེ་ཚན་ཀ་པའི་ནང་ལུ་འབད་བ་ཅིན་བལ་པོ་དང་བང་ལ་དེཤ་དེ་ལས་སྲི་ལང་ཀ་གི་སྡེ་ཚན་ཚུ་ཚུད་དེ་འདུག། རྩེད་འགྲན་གྱི་སྐབས་ལུ་སྡེ་ཚན་རེ་གི་ཧས་ཁ་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་མཐའ་དཔྱད་འགྲན་བསྡུར་འོག་མའི་ནང་གོ་སྐབས་ཐོབ་ནི་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རིས་སྤ་རོ་འོག་ཆུ་གི་རྩེད་ཐང་ནང་སྦེ་སྤ་རོ་FC དང་བསྟན་སྲུང་FC གི་བར་ན་རྩེད་ཡོདཔ་ཨིན། དེ་སྒང་སྤ་རོ་FC གིས་གོལ་ལྔ་བཙུགས་ཏེ་རྒྱལ་ཡོདཔ་ད་བསྟན་སྲུང་FC གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ཏེ་ཤུལ་མའི་གི་རྩེད་འགྲན་འདི་ནགས་ཚལ་ཕུན་ཚོགས་གླིང་གི་རྩེད་ཐང་ནང་སྦེ་ཕུན་ཚོགས་གླིང་ཧི་རོསི་FC དང་རྩི་རང་FC གི་བར་ན་རྩེད་ནི་ལས་རིམ་འདུག། ཏེ་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་ཕྱུག་གིས་བསྟན་སྲུང་FC གི་སློབ་སྟོན་པ་ངག་དབང་དོན་གྲུབ་དང་སྤ་རོ་FC གི་སློབ་སྟོན་པ་པུཤ་པ་ལཱལ་ཤར་མ་ཚུ་དང་འབྲེལ་བ་འཐབ་ཡོདཔ་ཨིན། མདང་ཞག་ང་བཅས་ཁོང་དང་གཅིག་ཁར་འཐབ་ཟེར་བ་ལགས། ད་དུས་ཅི་འདི་རྒྱལ་ཚོགས་འོང་ཟེར་ནི་རེ་བ་བསྐྱེདཔ་ཨིན་ལགས། ཏེ་ད་ཨ་ཙི་ཅིག་མ་ཐུབ་ཟེར་ཞུ་ནི། ཕརསཊ་ཧཱཕ་ནང་ཨ་ལུ་ཚུ་ཨ་ཙི་ཤེད་ཏེ་ཡར་སོང་ལགས། ཏེ་ཨ་ལུ་ཚུ་གིས་ལེགས་ཤོམ་སྦེ་ཨ་ནི་ཅང་ཏོ་མ་ཚུགས་ནི་གིས་ཏེ་སི་ལི་གོལ་བཞི་ཕརསཊ་ཧཱཕ་ནང་ར་འདི་ཨ་ནི་གིས་ཨ་ཙི་དཀའ་ངལ་བྱུང་ཡི་ཟེར་ཞུ་ནི། ད་རེས་ཀྱི་གྲུབ་འབྲས་འདི་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ཨིན། ཏེ་ང་འདི་ཨ་ཙི་དོགས་པ་ཆགས་ཏེ་ལགས། ད་ང་བཅས་ཀྱི་རྩེད་འགྲན་པ་འདི་ཚུ་ད་ཁ་ཙ་རྒྱལ་ཁ་ཐོབ་སྦེ་འབདཝ་ད་དགའ་སྤྲོ་བསྟན་ཏེ་ད་ཕོ་ཀཱསི་ཁོང་འགྲེམས་སྟོན་སྦེ་རྩེད་མི་ཚུ་འདུག་འོང་ཟེར་ལགས། ཏེ་ཨིན་དེ་འབད་ཟེར་རུང་ད་རེས་ཏེ་ང་བཅས་ཀྱིས་བར་མཚམས་མ་འགྱོ་བའི་སྔོན་མ་ར་ང་བཅས་ཀྱིས་གོལ་གསུམ་དེ་ཅིག་བཙུགས་ཚུགས་སྦེ་དེ་ལས་ང་བཅས་ཀྱིས་བར་མཚམས་འདི་མཇུག་བསྡུ་སྦེ་ཤུལ་མ་གི་དུས་ཚོད་འདི་ནང་ཡང་ང་བཅས་ཀྱིས་ད་རྩེད་འགྲན་འདི་ལེགས་ཤོམ་སྦེ་ར་རྩེད་ཚུགས་ཅི་ཟེར་ཞུ་ནི་ལགས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ལེ་སོ་ཊོ་གི་མི་དབང་རྒྱལཔོ་དང་རྒྱལ་བཙུན་རྣམས་བདུན་ཕྲག་གཅིག་གི་གཟིགས་སྐོར་ལུ་ནངས་པ་རྒྱལ་ཁབ་ནང་བྱོན་ནི་ཨིན་མས། རྒྱལ་ཁབ་ནང་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་བཏུབ་པའི་གསོ་བའི་ལྟེ་བ་བརྒྱ་ཆ་14ལྷགཔ་ཅིག་ལས་མེདཔ་ཨིན་མས། སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་རྐང་རྩེད་འགྲན་བསྡུར་ནང་ད་རེས་འབྲུག་པའི་སྡེ་ཚན་འདི་རྒྱ་གར་གྱི་སྡེ་ཚན་ལས་ཕམ་སོཔ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་དང་ནུབ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་ར་ལས་རིམ་ཚུ་གཟིགས་གནང་། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་གཞུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་པའི་ངོ་རྐྱང་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་30གི་དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17961075དང་17791016ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་གྱི་ས་ཁོངས་ཚུ་ནང་ལུ་སྒོ་ནོར་སེམས་ཅན་ཚུ་བདག་མེདཔ་སྦེ་བཏང་མི་ཆོག་ནི་ཨིན་པའི་ཁྱབ་བསྒྲགས་འབད་དེ་ཡོད་རུང་ཁྱབ་བསྒྲགས་འདི་ལུ་མ་གནས་པར་བདག་མེད་སེམས་ཅན་ལེ་ཤ་སྦེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ཁྲོམ་གྱི་ས་ཁོངས་ཚུ་ནང་སྒོ་ནོར་སེམས་ཅན་ཚུ་བདག་མེདཔ་སྦེ་འཁྱམ་ས་མཐོང་པ་ཅིན་དེ་འཕྲོ་ལས་དབང་བཟུང་འབད་ཐོག་ལས་སེམས་ཅན་ཚེ་ཐར་ཚོགས་པ་ལུ་རྩིས་སྤྲོད་ནི་ཟེར་ཨིནམ་ད་ཤུལ་ལས་དེ་དང་འབྲེལ་བའི་ཉོགས་བཤད་བཀོད་མི་རེ་ཐོན་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོ་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲིད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནི་དོན་ལུ་ཨིན། དེ་དང་གཅིག་ཁར་སྲིད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་བློ་ལུགས་སྦེ་བདེན་སྦྱོར་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲིད་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3་ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་ཡོད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གོ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོ་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་ དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་དེ་ཚུ་གི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་ཕྱེ་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ད་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞུ་གི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིས་འདི་ཨིན་ཅི་མིན་ཅི་མཐར་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་ཚོགས་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་ཚོགས་སྡེ་གི་ནང་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡར་དང་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས་འབདཝ་ད་ལུ་ཏེ་མར་ལས་ཐོབ་པ་ངེས་ཏེ་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གིས་སྦེ་ག་ཐོབ་པས་ན་ག་ལུ་མ་ཐོབ་པས་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གིས་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་འདོད་བསྐྱེད་དེ་གིས་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་འདོད་བསྐྱེད་དེ་གིས་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10་དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གིས་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་བ་ལས་མ་པ་ལས་ར་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱབ་མི་ཚུ་ཐོ་བཀོད་གྲུབ། དེ་ནང་ལུ་ག་དང་ག་དེ་སྦེ་འབད་དེ་ཡོདཔ་ཨིན་ན་དེ་གིས་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱབ་མི་གི་ཏེ་ཞབས་ཏོག་འདི་ཏེ་སྟེགས་སུ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག། ཏེ་དེ་ཚུ་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ། ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་ཁོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གིས་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གིས་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་རྩ་བ་གཉིས་ཏེ་མི་མཐུན་གྱི་དོན་ལས་སྦེ་ཁ་སླབ་སྟེ་གིས་སྦེ་ཏེ་གན་རྒྱ་བཟོ་བཟོཝ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གིས་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10་གྱི་ནང་ན་ལུ་ ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། ཏེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་བརྩི་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩིས་ཞིབ་རྩ་ཕན་འདི་ཚུ་གིས་བསམ་པ་རྫོགས་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས་སོ། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གི་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་བརྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་ཕན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཡང་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རུང་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར་ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ་ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཟེར་ག་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་ག་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་ག་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་འདི་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩ་དང་ནུས་རྩ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་འདི་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡོན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནས་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། འདི་གི་ནང་དེ་ཉིད་ལས་ད་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩ་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆུད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་རྐྱངམ་ཅིག་ལྷོད་ནི་འདི་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐར་འཁྱོལ་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩོད་གཞི་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་བ་ཅིན་ཏེ་དེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་ བྱམས་མའི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁ་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་བྱམས་མའི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ང་བཅས་ཀྱི་བྱམས་མའི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་བྱམས་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་བྱམས་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་བྱམས་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་ལྡུམ་ར་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་འདི་ཚུ་ལཱ་འཕྲོ་མཐུད་དེ་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་འདི་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་འདི་དང་འབྲེལ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་འདི་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ། ཏེ་ཁྲོམ་ནང་ཨིན་རུང་འདྲ། ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་ཡི་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། ཏེ་ནཱ་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་ཏེ་ཁོང་ར་རིན་མེད་གཏོང་དགོ་པ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་བྱམས་མི་ར་འབད་མི་དགོ། ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་ངོམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གི་སྦེ་བྱམས་མི་ཚུ་དེ་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་དེ་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམས་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་སོ་ལགས། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་ཐུབ་ཐུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྒྲུབ་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་བྱམས་མི་འདི་ཚུ་བྱམས་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་བྱམས་མི་འདི་ཚུ་ལུ་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་དེ་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དེ་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། དེ་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་ཏེ་ཚུ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་ཏེ་ཚུ་འདི་གཞི་བཙུགས་འབད་ལྟེ་བ་ནང་ལས་ཞབས་ཏོག་ཕུལ་མི་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་བྱམས་མི་འདི་ཚུ་གི་ཡོན་ཏན་ཁ་སྐོང་ ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ད་རུང་མ་པ་འཇམ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་ཅོག་ར་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་སྨོ་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་འདི་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། འཇམ་མི་ཚོགས་འདུ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་འཇམ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་རུང་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་གི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་དེ་གིས་འབད་རུང་མི་སྡེ་ནང་ལུ་འདི་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་འཇམ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་འཇམ་མི་དང་ཏེ་རྩ་ཕན་གཙོ་བོ་འཇམ་མི་ཆོས་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོན་འབདཝ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལེན་མི་བཟུམ་སྦེ་ཚུད་དགོ་པས་འཇམ་མི་འདི་ལགས། ད་ཨ་ནི་འབད་སྒོ་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། འཇམ་མི་གི་གླ་དངུལ། ཏེ་ཨ་ནི་འཇམ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་སྦེ་མིན་འདུག། ཅིག་འབད་སོངམ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་འཇམ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཡོད། ཁོང་གིས་ཡར་ཕུལ་མི་འདི་གྲོས་འབུལ་ཕུལ་མི་འདི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་རྒྱབ་ཚུ་ང་བཅས་ཀྱིས་ད་ཤར་ཤར་སྦེ་ར་ཨ་ནི་སྦེ་བཀལ་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་འཇམ་མི་འདི་ལེན་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་འཇམ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅོལ་ས་འདི་ལས་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། ལགས། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་བརྒྱ་ཆ་50་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ་རུང་དེ་ལས་ང་གིས་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉིན་རྒྱབ་བཀལ་ཡི་ཟེར་ཞུ་ནི་ལགས། ཁོང་འཇམ་མི་གཅིག་གཉིས་ཅིག་ང་བཅས་ཀྱིས་ལག་ཁར་ད་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་ཞུ་རྩིས་ཅིག་བ་གཞན་མི་ཆོག་ལགས། ཞུ་རྩིས་ཅིག་ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཁྲལ་ཅིག་ཁོང་ར་ལེན་པའི་ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་5་བཙུགས་ད་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10་བཙུགས་ད་ཟེར། ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་དེ་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གི་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་དེ་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལ་འོང་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡང་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་འཇམ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་མཐའ་མཇུག་འཁྲུན་ཆོད་འདི་འཇམ་མི་གི་ཀུན་སྤྱོད་རྣམ་དག་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གི་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་འདི་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། མཐའ་མཇུག་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་དག་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉོག་བཤད་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་གསལ་སྦེ་ཞུ་དགོ་པས། ལ་ལུ་ཅིག་གིས་ད་འཇམ་མི་མེན་མི་གིས་འཇམ་མི་ཨིན་ཟེར་ཏེ་གི་སྦེ་ཏེ་ད་ལ་ལུ་མི་ཨོ་སི་ཊེ་ལི་ཡ་ཨིན་པས་ལགས། ལ་ལུ་ཕར་ཡུ་ཨེསི་ཨེ་ཨིན་པས་ལགས། ཏེ་ནཱ་འཇམ་མི་ཨིན་ཟེར་ང་འཇམ་མི་གི་ལག་ཁར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་བཤད་མགུ་སྐོར་འབད་དེ་གི་སྦེ་ ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་རྩོད་ནི་ལ་ལུ་ཅིག་ཁྲིམས་ཁང་ནང་ན་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གིས་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་ནི་འདི་ཚུ་ཏེ་ལེ་ཤ་ཅིག་ར་ཐོན་མས། ཨ་ནི་འབདཝ་ད་རྒྱབ་མི་འདི་ཏེ་འཚོ་བའི་གི་སྐབས་སུ་ལུ་ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཤོར་འགྱོཝ་མིན་འདུག། ཨ་ནི་འབདཝ་ད་ལུ་རྒྱབ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱབ་མི་གི་ལག་ཁྱེར་ཡོད་དེ་གིས་སྦེ་ཐོ་བཀོད་གྲུབ་པའི་རྒྱབ་མི་འདི་ག་ཨིན་ན། ཏེ་ཨ་ནི་ཚུ་ད་ལེགས་ཤོམ་སྦེ་འཚོལ། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་སར་བིསི་པོ་རོ་ཝའི་ཌར་ཨེག་རི་མེནཊ་ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡོད། ཏེ་ཨ་ནཱ་གསལ་རི་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་བཅུ་ཐམ་འབད་བཅུ་ཐམ་ཁོ་ར་གིས་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་ འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གིས་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉུང་ཤས་ཅིག་ད་ང་བཅས་ཡར་ལུ་ག་དེ་སྦེ་འོང་མས་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱབ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གིས་སྦེ་འོང་མས་ལགས། ཏེ་གཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱབ་མི་འདི་ཚུ་འཛོལ་ལ་ལུ་ཅིག་གིས་རྫུན་པ་མེད་པའི་གི་རྫུན་པ་ནང་ཡོད་ཟེར་ཏེ་རྫུན་པ་རྫུན་མ་ཟེར་ཨ་ཙི་རེ་ཡར་ཏེ་ཁྲིམས་ཀྱི་འདུན་ས་ལུ་བཏོན་འོངམ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱབ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གི་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩིས་གཞི་ཕྱེ་སྟེ་གིས་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གིས་སྦེ་ཏེ་ང་བཅས་ཀྱིས་འཕྲིན་ཆེན་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ། ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11་དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ་ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གིས་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར། ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅད་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར། ཨ་ནི་ལུ་དམིགས་ཏེ་གིས་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གིས་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གིས་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོག་བྱིན་མི་དང་ ལའིབ་གཉིས་ཆ་ར་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། འདི་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་རྐྱབ་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཌ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761་15དང་77487283དེ་ལས་1797་0936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། ཝའེ་སྐུ་གཟུགས་བཟང་པོ། ཨ་སྐུ་གཟུགས་བཟང་པོ་ཝའེ། ཁོ་ར་ག་བྱོན་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཁལ་གཅིག་ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཁལ་གཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝའེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། བསམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་འབུམ་ལྔ་མས། གཉིས་པ་གི་དོན་ལུ་འབུམ་གསུམ། གསུམ་པ་གི་ནང་ལུ་འབུམ་གཉིས་མས། དེ་བཟུམ་སྦེ་ར་ད་རུང་རང་རྐྱང་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2014དང་2015འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོར་ཆས་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138176821640དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you're watching the English news of the BBS. I'm your host, Pupgam. In our top stories tonight. King and Queen of Lesotho to arrive in Bhutan tomorrow. National Health Survey reveals low accessibility to health facilities for persons with disabilities. And Bhutan fall to India's solitary goal in SAFF Under-20 Championship. On the invitation of His Majesty the King, the King and the Queen of the Kingdom of Lesotho will arrive in the country tomorrow for a 7-day state visit. Their Majesties will be accompanied by a minister and senior government officials. Thimphu has been undergoing preparations and is now all set to host the royal couple. According to a news release from the Ministry of Foreign Affairs and External Trade, Their Majesties will hold an audience with the King and Queen of Lesotho on Wednesday at the Tashichho Dzong. In the evening, Their Majesties will also host a state banquet in honor of the visiting royals. This visit will mark the first state visit of a head of state of an African nation to Bhutan. His Majesty King Letsie III will be accompanied by Her Majesty Queen Masanate Mohato Seeiso and Her Royal Highness Princess Sinate Mohato Seeiso and Her Royal Highness Princess Maseeiso Mohato Seeiso. The streets and highways in the capital are being adorned with flags of both the countries and portraits of Their Majesties the Kings of the two nations. According to the Thimphu Traffic Division, while traffic will not be closed entirely, disruptions are expected in the core Thimphu Thromde roads. Residents of Thimphu are eagerly waiting to welcome the visiting royals. ད་བཟུམ་གྱི་ཕི་ལེག་ད་ཧེ་མ་ལས་དུས་ནམ་ཡང་མ་མཐོང་བའི་གི་ཕི་ལེག་ཅིག་ཨ་ནི་བཟུམ་ད་རེས་ཤར་སྦེ་སྦེ་མཐོང་སྦེ་སྦེ་མཇལ་སྦེ་སྦེ་འབདཝ་ད། When I saw these flags, I wondered which country's flag it is. But I heard that it is somewhere in Africa and that their royal families are visiting our country. We were talking among ourselves yesterday about this, and we are very eager to welcome them here. གནམ་མེད་ས་མེད་སང་ལངས་ཏེ་མཇལ་ནི་གི་དོན་ལུ་གནམ་མེད་ས་མེད་ལངས་ཏེ་ཡོད་ཟེར་ཞུ་ནི་སྦེ། We are very eager to welcome the royal family in our country, as this visit will benefit our country and us a lot. The Kingdom of Lesotho is a landlocked country in southern Africa with a population of about 2 million. Lesotho and Bhutan are both members of the United Nations and the Non-Aligned Movement. Deki Lhazom for BBS News. The Thimphu police have detained a 45-year-old man in connection with the Wang Simo and Babesa burglary cases. The man allegedly entered houses and stole gold ornaments and cash worth over 4.2 million ngultrum in May and earlier this month from Wangsimo and Babesa respectively. The police were able to detain the man through CCTV footage about 2 weeks ago. According to the police, the suspect confessed to the crime. The police have recovered half of the stolen gold ornaments and are currently investigating the case. The police said the man had previously served 9 years in prison after being convicted for several burglary cases and was released in April this year. A flash flood from Beta Rongchu at Gangtok Gewog in Wangdue Phodrang washed away the water transmission pipes of Beta Primary School and the water source of seven households yesterday afternoon. It also damaged around 3 acres of potato fields. According to Gangtok Gup, the flash flood also affected roads and washed away the gabion wall of a farm road. He says a heavy downpour could have triggered the flash flood. An official from the district administration said assessment of damages is underway. Despite the rise in self-reported disability in Bhutan, accessibility in health facilities for persons with disabilities is low, particularly in primary healthcare facilities. This is according to the National Health Survey and the Service Delivery Indicators Survey the Health Ministry published this year. Considering the need for better accessibility, the Health Ministry has allocated 3 million ngultrum to conduct a comprehensive assessment of disability-friendly infrastructure and features in health facilities in the 13th Five-Year Plan. From a little over 2% in the population and housing census of Bhutan 2017, the disability rate has increased to almost 7% as per the recent survey. The 2023 survey reveals the prevalence of visual impairment cases in Bhutan is almost 2%, while hearing and mobility impairment are both at 2%. Meanwhile, communication disability is almost 1%, while self-care disability stands at over 2%, and over 1% of the population is living with cognitive disability. According to the survey, the prevalence of almost all disability is higher in rural areas, with the rate going up to over 8% compared to a little over 4% in urban areas. Meanwhile, about 3% of the population is found bypassing their nearest health facilities in rural areas to avail themselves of services in other places where health facilities are disability friendly. Moreover, the Service Delivery Indicators Survey, which collected data from 280 health facilities, shows only 13% have handicap accessible toilets and over 2% have assistive technology for the visually impaired. The survey also found that only over 14% of the health facilities have ramps for wheelchair users. Organizations that cater to persons with disabilities such as Draktsho say their beneficiaries often face challenges due to the lack of accessible services in the hospitals. There are many types of persons with disabilities and also the severity. Some are mild, some are moderate, some are severe, some require wheelchairs, some require other assistive devices. So I think the toilets at the hospitals are not so disabled friendly, I should say. And even the ramps I have seen is, like, really steep. Moreover, parents whose children have invisible disabilities, such as autism, among many other cognitive disabilities, say they often settle in urban areas because their nearest health facilities do not cater to their children. They also said that they have to often wait in queues while availing themselves of health services, despite their children's inability to wait. ཏེ་ང་བཅས་ཨ་ལུ་ཚུ་སྨན་ཁང་ནང་འཁྱིད་འགྱོ་སྦེ་འབདཝ་ད། When we take our children to hospital, our children look normal. That is why we have faced issues such as waiting in queues. Receptionists do not understand even if we go to them directly, informing them about our children's condition. They say our children are normal and send us back to the queue. ཨ་ལུ་ལེགས་ཤོམ་སྦེ་ར་འདུག། ལའིན་ནང་ར་བྱོན་ལའིན་ནང་ར་བྱོན་ཟེར་སླབ་མས་པ་ལགས། So I think it's very important for the frontliners or the service providers at the hospital to have this capacity building so they can actually provide equal opportunity and equal services also to persons with disabilities. They added that this issue could be solved if the government provides them with disability cards for their children. Considering these challenges, The Disability Prevention and Rehabilitation Program under the Department of Public Health says the ministry will conduct on-site inspection of existing health facilities to evaluate current infrastructure and features such as ramps, entrances, pathways, restrooms, patient rooms, and common areas for accessibility. The ministry says the assessment will be conducted in collaboration with all relevant stakeholders such as CSOs, local government, healthcare professionals, and government agencies. Furthermore, the ministry says they are currently discussing the issuance of disability certificates for persons with disability. Section 8.1 of the National Policy for Persons with Disabilities 2019 requires the Health Ministry to introduce measures to assist persons with disability in accessing health facilities and services. Singye Dema, BBS News. Farmers in Chukha are already enjoying the benefits from the earlier phases of the Million Fruit Tree Plantation Project. This was shared during the closing of the project's third phase, which was held at Yagang in Darla Gewog. The project, a joint initiative of the Desuung National Service and the Ministry of Agriculture and Livestock, was launched in 2022 under the royal command of His Majesty the King to bring youths closer to rural Bhutan, foster food security and support farmers. This year, in its third phase, more than 1.2 million fruit trees were successfully planted. In temperate regions, fruit trees like almond, walnut, pecan nut, apple, and kiwi were planted. In subtropical region, Irvine mango, mandarin, bear limes, macadamia nut, avocado, and agarwood were planted. People, especially those who participated in earlier phases, shared their excitement. དུས་ཅི་གི་ལོ་གསུམ་ལངམ་ཅིག་ལགས། ཏེ་ད་ལྟོ་འགོ་དང་པ་བཏབ་ཅི་མངམ་སྦེ་ར་མི་བཏབ་པས་ལགས། ཨ་ནི་མི་སེར། It has only been about 3 years since we planted the fruit trees, so we have not started selling yet. However, people have enough fruit for their own consumption. This is helpful because eventually it can become a source of income for the farmers. ཏེ་རང་གི་ལས་ར་བཙོང་བཟའ་ནི་ཡོད་པ་ཅིན་ཨ་ཙི་ཙི་གནམ་མེད་ས་མེད་ར་ཕན་ཐོགས་པས་ཟེར་ཞུ་ནི། First million fruit tree, which was planted in 2022, has now started bearing fruits, and we are receiving a report that farmers are being benefited out of that because they are not only consuming a nutritious fruit but also able to market the excess fruits in the domestic market as well. The Agriculture and Livestock Minister said the project is a gift from His Majesty and it is the people's responsibility to ensure its success. ཏེ་ཤིང་གི་ལྕངམ་རིན་མེད་སྟོང་པ་སྦེ་གནང་། དེ་གིས་མ་ཚད་ང་བཅས་ར་ནཱ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ། We have been provided free saplings, and Desuups have done everything they can to help and support our farmers. When they volunteer to help people, it's important that you should also take the responsibility to take care of the saplings. ཁོང་གིས་ཆ་རོགས་འབད་འབདཝ་ད་ལུ་ང་བཅས་མི་སེར་གྱི་ཁ་ཐུག་ལས་སྣང་མེད་སྦེ་བཀོ་མ་བཞག་ཟེར་ཞུ་ནི་ལགས། དེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གནང་ཟེར། In the third phase of the project, more than 600 Desuups worked in the temperate region for 2 months, while more than 1,000 Desuups were deployed for plantation in the subtropical region. For Kinley Dema in Chukha, this is Samten Dolkar, BBS News. Hazelnut growers in several districts are anticipating a better harvest this year. The Mountain Hazelnuts Venture has been implementing a climate grafting program to help hazelnut trees adapt to the changing climate conditions and improve yields. This nationwide grafting program was introduced this year. In this story, we will highlight some success stories where enthusiastic growers have invested time and resources over the years, hoping for a better yield. 53-year-old Nar Bahadur Mongar from Bumthang planted hazelnut trees in 2013. He noted that the trees began fruiting after 3 years, but production has significantly increased over the past 4 years due to the grafting program. Till now it's going well. So till the hazelnut is not ready for fruiting, so I covered my all expense from this strawberry. So after all, now it is hazelnut has already fruiting. So it will be the double for me. Similarly, in Trashiyangtse, 43-year-old Karma Zangmo has invested over a million ngultrum in her 2-acre orchard. Despite the significant investment, Karma continues to hope for a better yield each year. Most of her hazelnut trees are grafted. མ་པ་ཤིང་འབྲས་ཀྱི་རིགས་དེ་སྦེ་ད་བཙུགས་ནི་འདི། There are plenty of fruits and nut trees that we can cultivate. However, no matter how much we produce, if there is no proper market, the harvest decays. However, hazelnuts are different. Nuts do not decay and there is no market problem as the company buys from us, and that is one of the reasons I had put so much effort and interest in cultivating hazelnuts. སྤྲོ་བ་སྐྱེན་པོ་ར་ཨ་ནི་སྦེ་སྐྱེ་དོ་ཟེར་ཞུ་ནི་ལགས། In Changtagang, Thimphu, hazelnut growers like Dawa are also expecting better harvests each year. Last year, they harvested 100 kilograms of hazelnuts, earning 100 ngultrum a kilogram. The field extension officer for Mountain Hazelnuts Venture in Trashiyangtse, now in his second year in the district, has observed that the trees have started fruiting. ཏེ་ཧེ་མ་འབད་བ་ཅིན་ད་མི་སེར་ཚུ་གིས་ In the past, people lost interest due to the lack of production. After I got here, I advocated, and this year's production is far better than the past years. In the past, the grower did not sell a kilogram from this orchard. However, this year, we are expecting 200 to 300 kilograms. ཏེ་དེ་སྦེ་དམིགས་པ་བསྐྱེད་དེ་འདི་ཡོད་ཟེར་ཞུ་དོ་ལགས། They harvested over 900 kilograms from two gewogs in Trashiyangtse last year and are expecting around 2,000 kilograms this year. With field extension officers in all 18 districts, he noted that people are now taking better care of their orchards and new plantations are emerging. The CEO of Mountain Hazelnuts Venture also noted that the grafting program has shown good progress this year. The program will continue for the next 3 years. Some of the orchards are still a little bit immature for the grafting, and we will address those next year. And some growers are holding back to see their neighbours, to see how that's going. And, you know, they should be encouraged by the success, I believe, and will join the program in the coming year. He added that the harvest is improving each year. The survival rates have been better than the previous years. We're learning each year and getting better. I think growers still need to focus on the post-grafting care to ensure the best growth and the optimum survival. So there's still work to do on the grower's side in the first year. The Mountain Hazelnuts Venture is expecting around 30 tons of hazelnuts this year from across the country. Currently, they export to Australia but are planning to expand to other nations. Devika Pradhan for BBS News. Considering the urgent need for maintenance of Marsala's Gewog Center Road, the Department of Surface Transport's office in Samdrup Jongkhar is prioritizing the resurfacing work for this financial year. The road is in bad condition as the blacktops have worn out and puddles can be seen at various locations. As one of the frequently used roads, the commuters have been facing inconveniences while traveling along the road. The 13-kilometer Marsala Gewog Center Road was blacktopped in 2016. However, without major maintenance, the road condition has been deteriorating over the years. Today, except for a few stretches, most parts of the road have potholes. Residents said that potholes, uneven surfaces, and soil erosion during monsoon have made traveling along the road inconvenient and risky. Problem त पुरै छ, अब भनौँ यहाँदेखि अब नानीहरू The road is not in good condition. We have to visit our children who study at schools in Marsala, and without a good road, it is difficult for us. If it could be resurfaced, it would be convenient. बाटो राम्रो भइदिए त राम्रो हुन्थ्यो भन्ने यो आशा छ। Earlier, when the road had blacktop, it did not take much time. However, now even Bolero pickup trucks take more than an hour to reach. Light vehicles such as Alto face difficulty traveling along the road. Without a good road, it is difficult when we have to carry patients during emergencies. We had incidents where patients passed away on the way to hospital as it took too long to get there. Primary healthcare centers here do not have ambulances, so we have to carry patients in Boleros. Many vehicles travel along this road. People traveling to Gomdar Gewog also use this road. The road is filled with potholes. With bad roads, villagers and drivers are facing challenges. It would be convenient if the road to the Gewog Center is blacktopped. The Department of Surface Transport Regional Office in Samdrup Jongkhar is planning to blacktop the road. The work is expected to start within this financial year. Marsala Gewog has more than 5,000 residents. For Kinley Wangchuk in Samdrup Jongkhar, this is Sherab Dorji, BBS News. In football, it was all but a heartbreaking start to the South Asian Football Federation or SAFF Under-20 Championship campaign for Bhutan as India reeled on to a narrow victory this evening at the All Nepal Football Association complex in Lalitpur, Nepal. Bhutan's poor finishing was to blame as they failed to take their chances when India was reduced to nine men in the last quarter of the game. Bhutan's start to the championship could not have been tougher, with the Bhutanese side pitted against defending champions India in its opening group match. Bhutan performed well in the opening minutes of the game. However, India took control soon after. They managed to hold more possession of the ball and were more aggressive in their attack. Bhutan could not push forward and were largely confined to defending. Monirul Molla, India's number 11, scored a header in the 36th minute, capitalizing on a corner kick. In the second half, seeking an equalizer, Bhutan pushed forward with Kinley Gyese receiving a yellow card in the 57th minute. Around the 64th minute, a scuffle broke out between the two teams. This resulted in two Indian players receiving red cards, and Kinley Gyese was also shown a straight red. With India down to nine men, Bhutan made several attempts to score, including free kicks and close-range efforts, which mostly ended up as side nettings, while the Indian shot stopper also pulled off several brilliant saves. With 8 minutes added after the 90-minute regulation time, Bhutan mounted their pressure, with captain Pema Zangpo's powerful shot hitting the post in what was virtually the last kick of the game. Next match is our team's win important. Yeah, if one goal, that's all. No goal, so no problem. So next match is important. Next match is our 100% do our best. The Bhutanese side still has a chance to redeem themselves when they face the Maldives on Wednesday. Top two teams from the group will advance to the tournament's semi-finals. Group A consists of Nepal, Bangladesh and Sri Lanka. The finals will be played on 28th of this month. For Tenzin Longri Gyese, this is Kipchu for BBS News. And Paro FC widened the gap at the summit of the BOB Bhutan Premier League to 5 points after beating Tensung FC in a 5-1 victory this evening at the Woochu Sports Arena. As the champions returned to action after their AFC Challenge League outing, it was business as usual when the Tigers scored four goals in the first half. Visitors Tensung FC pulled one back in the 56th minute, but Paro's frontman Richard Gadze added the hosts' fifth goal coming off the bench to cap off a comfortable win. On Wednesday, Phuentsholing Heroes will face Tsirang FC. Here is the post-match reactions of the two head coaches. The first half did not go as planned, but the second half was much better. We thought we would win this match as we lost the home match to them earlier in the season. We had a shaky first half and conceded four easy goals. I think it was a good game. Basically, I was worried that our boys would have lost focus after the win against Church Boys United. I was expecting that they were still in the celebration mode. So, but then I think it was good that the day we arrived, we started our training. So our preparation went quite well. We know the physicality of Tensung players, so we were prepared to face them physically as well. So therefore, tactically, there were players deployed based on the physical demands of the game. So I think we did that, and then also we got some quick goals in the first half. So I think that helped us to contain them in the second half. A reminder of the headlines. King and Queen of Lesotho to arrive in Bhutan tomorrow. National Health Survey reveals low accessibility to health facilities for persons with disabilities. And Bhutan fall to India's solitary goal in SAFF Under-20 Championship. In weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall likely at isolated places over southern and western regions during the next 3 days. Thunderstorms with gusty winds are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. The Thimphu Thromde reminds all livestock owners that despite several notifications, the free ranging of stray livestock persists in the city. Consequently, Thimphu Thromde notifies that any stray cattle sighted within the city hereon will be promptly impounded and handed over to Semchen Tsethar Tshogpa. Thromde shall not be held responsible for your negligence, and everyone is requested to kindly cooperate on the matter. The College of Natural Resources announces the sale of cattle through an auction. Interested individuals can download the tender documents from their website and are requested to submit their bid prices within 30th of August 2024 before 10 a.m., and it will be opened on the same day at 10:30 a.m. For further information, please log on to www.cnr.edu.bt or contact the farm manager at 17961075 or administrative officer at 17791016 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section, Thimphu at 02322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་ཁྱེད་དེ་ཕྱག་ནི་ལུ་དགའ། ཟླ་གཟའ་ཁྱེད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honey bees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honey bees. Unlike stingless bees, Apis cerana, locally known as honey bee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाउ I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ་ The RNR research encourages those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཟེར་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोड्नेले छोडे पनि Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Thimphu Thromde reminds all livestock owners that despite several notifications, the free ranging of stray livestock persists in the city. Consequently, Thimphu Thromde notifies that any stray cattle sighted within the city hereon will be promptly impounded and handed over to Semchen Soetar Tshogpa. Thromde shall not be held responsible for your negligence, and everyone is requested to kindly cooperate on the matter. The College of Natural Resources announces the sale of cattle through an auction. Interested individuals can download the tender documents from their website and are requested to submit their bid prices within 30th of August 2024 before 10 a.m., and it will be opened on the same day at 10:30 a.m. For further information, please log on to www.cnr.edu.bt or contact the farm manager at 17961075 or administrative officer at 17791016 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. -lucky-draw. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus. Kuzuzangpo, you're watching the English news of the BBS. I'm your host, Pupken. In our top stories tonight, King and Queen of Lesotho to arrive in Bhutan tomorrow. National Health Survey reveals low accessibility to health facilities for persons with disabilities. And Bhutan fall to India's solitary goal in SAFF Under-20 Championship. On the invitation of His Majesty the King, the King and the Queen of the Kingdom of Lesotho will arrive in the country tomorrow for a seven-day state visit. Their Majesties will be accompanied by a minister and senior government officials. Thimphu has been undergoing preparations and is now all set to host the royal couple. According to a news release from the Ministry of Foreign Affairs and External Trade, Their Majesties will hold an audience with the King and Queen of Lesotho on Wednesday at the Tashichho Dzong. In the evening, Their Majesties will also host a state banquet in honor of the visiting royals. This visit will mark the first state visit of a head of state of an African nation to Bhutan. His Majesty King Letsie III will be accompanied by Her Majesty Queen Masanate Mohato Seeiso and Her Royal Highness Princess Sinate Mohato Seeiso and Her Royal Highness Princess Maseeiso Mohato Seeiso. The streets and highways in the capital are being adorned with flags of both the countries and portraits of Their Majesties the Kings of the two nations. According to the Thimphu Traffic Division, while traffic will not be closed entirely, disruptions are expected in the core Thimphu-Thromde roads. Residents of Thimphu are eagerly waiting to welcome the visiting royals. ད་ཨ་ནི་བཟུམ་གྱི་ཕི་ལེག་ད་ཧེ་མ་ལས་དུས་ནམ་ཡང་མ་མཐོང་བའི་གི་ཕི་ལེག་ཅིག་ཨ་ནི་བཟུམ་ད་རེས་ཤར་སྦེ་སྦེ་མཐོང་སྦེ་སྦེ་མཇལ་སྦེ་སྦེ་འབདཝ་ད། When I saw these flags, I wondered which country's flag it is. But I heard that it is somewhere in Africa and that their royal families are visiting our country. We were talking among ourselves yesterday about this, and we are very eager to welcome them here. གནམ་མེད་ས་མེད་སང་ལངས་ཏེ་མཇལ་ནི་གི་དོན་ལུ་གནམ་མེད་ས་མེད་སང་ལངས་ཏེ་ཡོད་ཟེར་ཞུ་ནི་སྦེ་ལགས། We are very eager to welcome the royal family in our country, as this visit will benefit our country and us a lot. The Kingdom of Lesotho is a landlocked country in southern Africa with a population of about 2 million. Lesotho and Bhutan are both members of the United Nations and the Non-Aligned Movement. Deki Lhazom for BBS News. The Thimphu police have detained a 45-year-old man in connection with the Wangsimo and Babesa burglary cases. The man allegedly entered houses and stole gold ornaments and cash worth over 4.2 million ngultrum in May and earlier this month from Wangsimo and Babesa respectively. The police were able to detain the man through CCTV footage about 2 weeks ago. According to the police, the suspect confessed to the crime. The police have recovered half of the stolen gold ornaments and are currently investigating the case. The police said the man had previously served 9 years in prison after being convicted for several burglary cases and was released in April this year. A flash flood from Beta Rongchu at Gangtey Gewog in Wangdue Phodrang washed away the water transmission pipes of Beta Primary School and the water source of seven households yesterday afternoon. It also damaged around 3 acres of potato fields. According to Gangtey Gup, the flash flood also affected roads and washed away the gabion wall of a farm road. He says a heavy downpour could have triggered the flash flood. An official from the district administration said assessment of damages is underway. Despite the rise in self-reported disability in Bhutan, accessibility in health facilities for persons with disabilities is low, particularly in primary healthcare facilities. This is according to the National Health Survey and the Service Delivery Indicators Survey the Health Ministry published this year. Considering the need for better accessibility, the Health Ministry has allocated 3 million ngultrum to conduct a comprehensive assessment of disability-friendly infrastructure and features in health facilities in the 13th Five-Year Plan. From a little over 2% in the population and housing census of Bhutan 2017, the disability rate has increased to almost 7% as per the recent survey. The 2023 survey reveals the prevalence of visual impairment cases in Bhutan is almost 2%, while hearing and mobility impairment are both at 2%. Meanwhile, communication disability is almost 1%, while self-care disability stands at over 2%, and over 1% of the population is living with cognitive disability. According to the survey, the prevalence of almost all disability is higher in rural areas, with the rate going up to over 8% compared to a little over 4% in urban areas. Meanwhile, about 3% of the population is found bypassing their nearest health facilities in rural areas to avail themselves of services in other places where health facilities are disability friendly. Moreover, the Service Delivery Indicators Survey, which collected data from 280 health facilities, shows only 13% have handicap accessible toilets and over 2% have assistive technology for the visually impaired. The survey also found that only over 14% of the health facilities have ramps for wheelchair users. Organizations that cater to persons with disabilities such as Draktsho say their beneficiaries often face challenges due to the lack of accessible services in the hospitals. There are many types of persons with disabilities, and also the severity. Some are mild, some are moderate, some are severe, some require wheelchairs, some require other assistive devices. So I think the toilets at the hospitals are not so disabled friendly, I should say. And even the ramps I have seen is, like, really steep. Moreover, parents whose children have invisible disabilities, such as autism, among many other cognitive disabilities, say they often settle in urban areas because their nearest health facilities do not cater to their children. They also said that they have to often wait in queues while availing themselves of health services, despite their children's inability to wait. ཏེ་ང་བཅས་ཨ་ལུ་ཚུ་སྨན་ཁང་ནང་འཁྱིད་འགྱོ་སྦེ་འབདཝ་ད། When we take our children to hospital, our children look normal. That is why we have faced issues such as waiting in queues. Receptionists do not understand even if we go to them directly, informing them about our children's condition. They say our children are normal and send us back to the queue. ཨ་ལུ་ལེགས་ཤོམ་སྦེ་ར་འདུག། ལའིན་ནང་ར་བྱོན་ལའིན་ནང་ར་བྱོན་ཟེར་སླབ་མས་པ་ལགས། So I think it's very important for the frontliners or the service providers at the hospital to have this capacity building so they can actually provide equal opportunity and equal services also to persons with disabilities. They added that this issue could be solved if the government provides them with disability cards for their children. Considering these challenges, the Disability Prevention and Rehabilitation Program under the Department of Public Health says the ministry will conduct on-site inspection of existing health facilities to evaluate current infrastructure and features such as ramps, entrances, pathways, restrooms, patient rooms, and common areas for accessibility. The ministry says the assessment will be conducted in collaboration with all relevant stakeholders such as CSOs, local government, healthcare professionals, and government agencies. Furthermore, the ministry says they are currently discussing the issuance of disability certificates for persons with disability. Section 8.1 of the National Policy for Persons with Disabilities 2019 requires the Health Ministry to introduce measures to assist persons with disability in accessing health facilities and services. Singye Dema, BBS News. Farmers in Chukha are already enjoying the benefits from the earlier phases of the Million Fruit Tree Plantation Project. This was shared during the closing of the project's third phase, which was held at Yagang in Darla Gewog. The project, a joint initiative of the Desuung National Service and the Ministry of Agriculture and Livestock, was launched in 2022 under the royal command of His Majesty the King to bring youths closer to rural Bhutan, foster food security and support farmers. This year, in its third phase, more than 1.2 million fruit trees were successfully planted. In temperate regions, fruit trees like almond, walnut, pecan nut, apple, and kiwi were planted. In subtropical region, Irvine mango, mandarin, bear limes, macadamia nut, avocado, and agarwood were planted. People, especially those who participated in earlier phases, shared their excitement. དུས་ཅི་གི་ལོ་གསུམ་ལངམ་ཅིག་ལགས། ཏེ་ད་ལྟོ་འགོ་དང་པ་བཏབ་ཅི་མངམ་སྦེ་ར་མི་བཏབ་པས་ལགས། ཨ་ནི་མི་སེར། It has only been about 3 years since we planted the fruit trees, so we have not started selling yet. However, people have enough fruit for their own consumption. This is helpful because eventually it can become a source of income for the farmers. ཏེ་རང་གི་ལས་ར་བཙོང་བཟའ་ནི་ཡོད་པ་ཅིན་ཨ་ཙི་ཙི་གནམ་མེད་ས་མེད་ར་ཕན་ཐོགས་པས་ཟེར་ཞུ་ནི། First million fruit tree, which was planted in 2022, has now started bearing fruits, and we are receiving a report that farmers are being benefited out of that because they are not only consuming a nutritious fruit but also able to market the excess fruits in the domestic market as well. The Agriculture and Livestock Minister said the project is a gift from His Majesty and it is the people's responsibility to ensure its success. ཏེ་ཤིང་གི་ལྕངམ་རིན་མེད་སྟོང་པ་སྦེ་གནང་། དེ་གིས་མ་ཚད་ང་བཅས་ར་ནཱ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ། We have been provided free saplings, and Desuups have done everything they can to help and support our farmers. When they volunteer to help people, it's important that you should also take the responsibility to take care of the saplings. ཁོང་གིས་ཆ་རོགས་འབད་འབདཝ་ད་ལུ་ང་བཅས་མི་སེར་གྱི་ཁ་ཐུག་ལས་སྣང་མེད་སྦེ་བཀོ་མ་བཞག་ཟེར་ཞུ་ནི་ལགས། དེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གནང་ཟེར། In the third phase of the project, more than 600 Desuups worked in the temperate region for 2 months, while more than 1,000 Desuups were deployed for plantation in the subtropical region. For Kinley Dema in Chukha, this is Samten Dolkar, BBS News. Hazelnut growers in several districts are anticipating a better harvest this year. The Mountain Hazelnuts Venture has been implementing a climate grafting program to help hazelnut trees adapt to the changing climate conditions and improve yields. This nationwide grafting program was introduced this year. In this story, we will highlight some success stories where enthusiastic growers have invested time and resources over the years, hoping for a better yield. 53-year-old Nar Bahadur Mongar from Bumthang planted hazelnut trees in 2013. He noted that the trees began fruiting after 3 years, but production has significantly increased over the past 4 years due to the grafting program. Till now it's going well. So till the hazelnut is not ready for fruiting, so I covered my all expense from this strawberry. So after all, now it is hazelnut has already fruiting, so it will be the double for me. Similarly, in Tashi Yangtse, 43-year-old Karma Zangmo has invested over a million ngultrum in her 2-acre orchard. Despite the significant investment, Karma continues to hope for a better yield each year. Most of her hazelnut trees are grafted. There are plenty of fruits and nut trees that we can cultivate. However, no matter how much we produce, if there is no proper market, the harvest decays. However, hazelnuts are different. Nuts do not decay and there is no market problem as the company buys from us, and that is one of the reasons I had put so much effort and interest in cultivating hazelnuts. In Changthagang, Thimphu, hazelnut growers like Dawa are also expecting better harvests each year. Last year, they harvested 100 kilograms of hazelnuts, earning 100 ngultrum a kilogram. The field extension officer for Mountain Hazelnuts Venture in Tashi Yangtse, now in his second year in the district, has observed that the trees have started fruiting. In the past, people lost interest due to the lack of production. After I got here, I advocated, and this year's production is far better than the past years. In the past, the grower did not sell a kilogram from this orchard. However, this year, we are expecting 200 to 300 kilograms. They harvested over 900 kilograms from two gewogs in Tashi Yangtse last year and are expecting around 2,000 kilograms this year. With field extension officers in all 18 districts, he noted that people are now taking better care of their orchards and new plantations are emerging. The CEO of Mountain Hazelnuts Venture also noted that the grafting program has shown good progress this year. The program will continue for the next 3 years. Some of the orchards are still a little bit immature for the grafting, and we will address those next year. And some growers are holding back to see their neighbours, to see how that's going. And, you know, they should be encouraged by the success, I believe, and will join the program in the coming year. He added that the harvest is improving each year. The survival rates have been better than the previous years. We're learning each year and getting better. I think growers still need to focus on the post-grafting care to ensure the best growth and the optimum survival. So there's still work to do on the grower's side in the first year. The Mountain Hazelnuts Venture is expecting around 30 tons of hazelnuts this year from across the country. Currently, they export to Australia but are planning to expand to other nations. Devika Pradhan for BBS News. Considering the urgent need for maintenance of Marsala's Gewog Center Road, the Department of Surface Transport's office in Samdrup Jongkhar is prioritizing the resurfacing work for this financial year. The road is in bad condition as the blacktops have worn out and puddles can be seen at various locations. As one of the frequently used roads, the commuters have been facing inconveniences while traveling along the road. The 13-kilometer Marsala Gewog Center Road was blacktopped in 2016. However, without major maintenance, the road condition has been deteriorating over the years. Today, except for a few stretches, most parts of the road have potholes. Residents said that potholes, uneven surfaces, and soil erosion during monsoon have made traveling along the road inconvenient and risky. Problem त पुरै छ, अब भनौँ, यहाँदेखि अब नानीहरू The road is not in good condition. We have to visit our children who study at schools in Marsala, and without a good road, it is difficult for us. If it could be resurfaced, it would be convenient. बाटो राम्रो भइदिए त राम्रो हुन्थ्यो भन्ने यो आशा छ। Earlier, when the road had blacktop, it did not take much time. However, now even Bolero pickup trucks take more than an hour to reach. Light vehicles such as Alto face difficulty traveling along the road. Without a good road, it is difficult when we have to carry patients during emergencies. We had incident where patients passed away on the way to hospital as it took too long to get there. Primary healthcare centers here do not have ambulances, so we have to carry patients in Boleros. Many vehicles travel along this road. People traveling to Gomdar Gewog also use this road. The road is filled with potholes. With bad roads, villagers and drivers are facing challenges. It would be convenient if the road to the Gewog Center is blacktop. The Department of Surface Transport Regional Office in Samdrup Jongkhar is planning to blacktop the road. The work is expected to start within this financial year. Marsala Gewog has more than 5,000 residents. For Kinley Wangchuk in Samdrup Jongkhar, this is Sherab Dorji, BBS News. In football, it was all but a heartbreaking start to the South Asian Football Federation or SAFF Under-20 Championship campaign for Bhutan as India reeled on to a narrow victory this evening at the All Nepal Football Association complex in Lalitpur, Nepal. Bhutan's poor finishing was to blame as they failed to take their chances when India was reduced to nine men in the last quarter of the game. Bhutan's start to the championship could not have been tougher, with the Bhutanese side pitted against defending champions India in its opening group match. Bhutan performed well in the opening minutes of the game. However, India took control soon after. They managed to hold more possession of the ball and were more aggressive in their attack. Bhutan could not push forward and were largely confined to defending. Monirul Molla, India's number 11, scored a header in the 36th minute, capitalizing on a corner kick. In the second half, seeking an equalizer, Bhutan pushed forward with Kinley Gyese receiving a yellow card in the 57th minute. Around the 64th minute, a scuffle broke out between the two teams. This resulted in two Indian players receiving red cards, and Kinley Gyese was also shown a straight red. With India down to nine men, Bhutan made several attempts to score, including free kicks and close-range efforts, which mostly ended up as side nettings, while the Indian shot stopper also pulled off several brilliant saves. With 8 minutes added after the 90-minute regulation time, Bhutan mounted their pressure, with captain Pema Zangpo's powerful shot hitting the post in what was virtually the last kick of the game. Next match is our team's win important. Yeah, if one goal, that's all, no goal, so no problem. So next match is important. Next match is our 100% do our best. The Bhutanese side still has a chance to redeem themselves when they face the Maldives on Wednesday. Top two teams from the group will advance to the tournament's semi-finals. Group A consists of Nepal, Bangladesh and Sri Lanka. The finals will be played on 28th of this month. For Tenzin Lotay Gyese, this is Kipchu for BBS News. And Paro FC widened the gap at the summit of the BOB Bhutan Premier League to 5 points after beating Tensung FC in a 5-1 victory this evening at the Woochu Sports Arena. As the champions returned to action after their AFC Challenge League outing, it was business as usual when the Tigers scored four goals in the first half. Visitors Tensung FC pulled one back in the 56th minute, but Paro's frontman Richard Gadze added the hosts' fifth goal coming off the bench to cap off a comfortable win. On Wednesday, Phuentsholing Heroes will face Tsirang FC. Here is the post-match reactions of the two head coaches. The first half did not go as planned, but the second half was much better. We thought we would win this match as we lost the home match to them earlier in the season. We had a shaky first half and conceded four easy goals. གོལ་བཞི་ཕརསཊ་ཧཱཕ་ནང་ར་འདི་ཨ་ནི་གི་ཨ་ཙི་དཀའ་ངལ་བྱུང་ཡི་ཟེར་ཞུ་ནི། I think it was a good game. Basically, I was worried that our boys would have lost focus after the win against Church Boys United. I was expecting that they were still in the celebration mode. So, but then I think it was good that the day we arrived, we started our training. So our preparation went quite well. We know the physicality of Tensung players, so we were prepared to face them physically as well. So therefore, tactically, there were players deployed based on the physical demands of the game. So I think we did that, and then also we got some quick goals in the first half. So I think that helped us to contain them in the second half. A reminder of the headlines. King and Queen of Lesotho to arrive in Bhutan tomorrow. National Health Survey reveals low accessibility to health facilities for persons with disabilities. And Bhutan fall to India's solitary goal in SAFF Under-20 Championship. In weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall likely at isolated places over southern and western regions during the next three days. Thunderstorms with gusty winds are likely over isolated places of the country during the same period. That brings us to the end of tonight's news bulletin. All our stories are on our website bbs.bt and on all our social media platforms. Thank you for watching. The Thimphu Thromde reminds all livestock owners that despite several notifications, the free ranging of stray livestock persists in the city. Consequently, Thimphu Thromde notifies that any stray cattle sighted within the city hereon will be promptly impounded and handed over to Semchen Soetar Tshogpa. Thromde shall not be held responsible for your negligence, and everyone is requested to kindly cooperate on the matter. The College of Natural Resources announces the sale of cattle through an auction. Interested individuals can download the tender documents from their website and are requested to submit their bid prices within 30th of August 2024 before 10 a.m., and it will be opened on the same day at 10:30 a.m. For further information, please log on to www.cnr.edu.bt or contact the farm manager at 17961075 or administrative officer at 17791016 during office hours. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 PM. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 322600 during office hours or email at procurementbbs.bt@gmail.com. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendantcement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144, or contact the nearest RICBL branch office. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 AM, and it will be opened on the same day at 11 AM. For further clarification, please contact Head Regional Bureau, Kanglung, Trashigang at 04535138 or 17682164, or Procurement Section, Thimphu at 02322600 during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། དག་ས་ཁྱེད་ཚེ་ཕྱག་ནི་ལུ་ག། དག་ས་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. This buzz of honeybee is an essential sound of spring and summer. Into the garden, she meanders through flowers and winds onto plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Thimphu Thromde reminds all livestock owners that despite several notifications, the free ranging of stray livestock persists in the city. Consequently, Thimphu Thromde notifies that any stray cattle sighted within the city hereon will be promptly impounded and handed over to Semchen Sertar Tshogpa. Thromde shall not be held responsible for your negligence, and everyone is requested to kindly cooperate on the matter. The College of Natural Resources announces the sale of cattle through an auction. Interested individuals can download the tender documents from their website and are requested to submit their bid prices within 30th of August 2024 before 10 a.m., and it will be opened on the same day at 10:30 a.m. For further information, please log on to www.cnr.edu.bt or contact the farm manager at 17961075 or administrative officer at 17791016 during office hours. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. Dependent Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus.